བབ་དང་རིགས་པའི་དུག་སེལ་རྒྱུ་སྐར་གྱི། ཁོང་ན་ཁྱོད་ཉིད་ཁོ་ན་སྲིད་རྩེར་ཕྱིན། ལམ་དུ་ངེས་འགྲོ་བ་དབུགས་འབྱིན་པའི། རྗེ་བཙུན་རས་ཆུང་ཞབས་ལ་གསོལ་བ་འདེབས། རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པའི་གི་སློབ་མ་ཏེ་ཟླཝ་བཟུམ་ད་རས་ཆུང་རྡོ་རྗེ་གྲགས་པ་གི་མཛད་རྣམ་གྱི་ནང་ལས་ཏེ་ད་ཁ་ཙ་ཁ་ཉིནམ་གི་ནང་ལུ་ད་རྗེ་བཙུན་རས་ཆུང་རྒྱ་གར་ནང་ལུ་ལན་གཉིས་པ་བྱོན་ཏེ་སྦེ་མར་རྒྱ་གར་ནང་ལས་ཏེ་ལོག་སྟེ་སྦེ་དེ་ལས་ཡར་ནེ་པཱལ་ལུ་ཕེབས། ནེ་པཱལ་ལས་བོད་ལུ་བྱོན་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་དང་མཇལ་བའི་གི་སྐོར་ལས་ཏེ་ཞུ་ཚར་སོ་ཡི། ད་དེའི་འཕྲོ་མཐུད་དེ་སྦེ་ཞུ་བ་ཅིན་ད་རྗེ་བཙུན་རས་ཆུང་དེ་ལས་རྗེ་བཙུན་རིན་པོ་ཆེ་གི་ཕྱག་ཞུ་སྟེ་སྦེ་བྲག་དམར་ཁྱུང་ལྡིང་ཟེར་མི་འདི་ནང་ལུ་ཕེབས་ཅི་ཟེར་མས། དེ་ལས་ཨ་ནི་བྲག་དམར་ཁྱུང་ལྡིང་ཟེར་མི་ནང་ལུ་སྐྱིད་ཕུག་ཟེར་བྱག་ཕུག་ཅིག་ཡོད་དོ་མས། ཨ་ནཱ་ལུ་བཞུགས་པའི་སྐབས་ལུ་ཏེ་རྗེ་བཙུན་མི་ལ་གིས་དེ་སྦེ་གསུངས་གསུངསམ་མས། ང་གིས་མེ་ཕུ་གེ། ཁྱོད་ར་ཏེ་མར་ལུངམ་ནང་འགྱོ་སྟེ་སྦེ་མར་ལས་ཆུ་འབག་ཤོག་ཟེར་གསུངས་ཏེ་སྦེ་ཏེ་རྗེ་བཙུན་རས་ཆུང་ཏེ་མར་ཆུ་འབག་བྱོན་ཡི་ཟེར་མས། ཏེ་རྗེ་བཙུན་རས་ཆུང་མར་ལུངམ་ནང་ལུ་ཆུ་འབག་བྱོནམ་ད་ལུ་ཏེ་མར་ཐང་ཅིག་ནང་ལུ་ཏེ་ད་ང་བཅས་ར་སེམས་ཅན་ལ་ཐོགས་ས་གི་སེམས་ཅན་ཏེ་ལྕང་མ་ཟེར་མི་འདི་ང་བཅས་ཤཝ་བཟུམ་མའི་སེམས་ཅན་ཅིག། ཨ་ནི་ལྕང་མ་ཏེ་108་ཏེ་དེ་ནང་ལུ་རྩེདམོ་རྩེ་གཅིག་གིས་གཅིག་ལུ་བརྩེ་གདུང་གིས་རྩེདམོ་རྩེ་སྦེ་ཏེ་གནམ་མེད་ས་མེད་ལྟདམོ་ཆེ་ཏོག་ཏོ་སྦེ་ཡོད་དོ་མས། ཏེ་རྗེ་བཙུན་རས་ཆུང་ཡང་ཨ་ནི་ལྕང་མ་ཟེར་མི་གི་སེམས་ཅན་108་དེ་ནང་རྩེདམོ་རྩེ་ཏེ་ཨ་ནི་སྦེ་སྡོད་ས་གཟིགས་ཏེ་སྦེ་དེ་གི་ལྟདམོ་ལུ་ཡེངས་ཏེ་སྦེ་ཏེ་ཨོ་ཏོག་ཏོ་ཅིག་དེ་ནང་ར་བཞུགས་ད་པས་ཟེར་མས། ཨ་ནི་སེམས་ཅན་ལྕངམ་108་དེ་རྗེ་བཙུན་རིན་པོ་ཆེ་གིས་སྤྲུལ་པ་ཨིན་པས། ད་ཨ་ནི་རྗེ་བཙུན་རས་ཆུང་མར་ད་སེམས་ཅན་གྱི་ལྟདམོ་ལྟ་སྦེ་ཡེངས་སྡོདཔ་ད་ལུ་ཏེ་རྗེ་བཙུན་མི་ལ་རས་པ་གིས་ཏེ་ཡར་བྱག་ཕུག་ནང་མེ་ཕུ་སྟེ་སྦེ་ཏེ་ད་བསྟན་པ་ལུ་ཕན་པའི་གི་ད་རྗེ་བཙུན་རས་ཆུང་གིས་མར་རྒྱ་གར་ནང་ལས་ཏེ་དཔེ་ཆ་ལེ་ཤ་འབག་འོང་ཡི་སྨོ། ཆོས་ལེ་ཤ་ཞུ་སྦེ་ཏེ་ཨ་ནི་གི་གྲས་ད་བསྟན་པ་དང་སེམས་ཅན་ལུ་ཕན་ཐོགས་མི་གི་ད་གདམས་ངག་དང་དཔེ་ཆ་གི་རིགས་འདི་ཚུ་ཡང་མཁའ་འགྲོ་མ་འདི་ཚུ་གི་ཕྱག་ཏུ་བཞེས་གནང་ཟེར། དེ་མེན་པའི་གི་ཏེ་ད་སེམས་ཅན་ལུ་གནོད་པའི་གི་ངན་འདྲཝ་མཐུ་འདྲཝ་ཨ་ནི་བཟུམ་གྱི་དཔེ་ཆ་འདི་ཚུ་ག་ར་ཏེ་དེ་ནང་མེ་གིས་བཞེས་གནང་ཟེར་ཏེ་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངས་སྦེ་ཏེ་དཔེ་ཆ་འདི་ཚུ་མར་མེ་ནང་ལུ་བཙུགསཔ་ད། ད་རྗེ་བཙུན་རིན་པོ་ཆེ་གིས་ཨ་ནི་རྗེ་བཙུན་རས་ཆུང་ཆུ་འབག་བྱོན་ཚརཝ་ད་ལུ་རྗེ་བཙུན་རས་ཆུང་གིས་དཔེ་ཆ་འདི་ཚུ་མེ་ཕུ་འབད་ཞིན་ན་ཏེ་ད་བསྟན་པ་དང་སེམས་ཅན་ལུ་ཕན་ཐོགས་མི་གི་དཔེ་ཆ་ཆ་ཁྱབ་འདི་ཡང་མཁའ་འགྲོ་མ་འདི་ཚུ་གི་ཕྱག་ལུ་བཞེས་ཟེར་ཏེ་ཨ་ནི་སྦེ་གསུངས་སྦེ་དཔེ་ཆ་འདི་ཚུ་མེ་ནང་ལུ་བཙུགས་བཙུགསཔ་ཨིན་ཟེར་མས། ཏེ་ཨ་ནི་འབདཝ་ད་ལུ་བསྟན་པ་དང་སེམས་ཅན་ལུ་ཕན་ཐོགས་པའི་གི་དཔེ་ཆ་ཏེ་གདམས་ངག་གི་དཔེ་ཆ་འདི་ཚུ་ག་ར་ཏེ་མར་མེ་ནང་ལུ་ཕུ་སྟེ་སྦེ་ཡར་བྱག་གི་སྦུག་ནང་ལུ་ཕུ་ཡར་སོ་ཡི་ཟེར་མས། ཏེ་ཨ་ནི་ཡར་ཕུ་འགྱོ་བའི་གི་ལྷག་མ་དཔེ་ཆ་དག་པ་ཅིག་མར་མེ་ནང་ར་ཏེ་ལུས་ཏེ་སྦེ་དེ་སྦེ་ཡོད་དོ་མས། ཏེ་ཨ་ནི་ཆ་ཁྱབ་ག་ར་ཏེ་རྗེ་བཙུན་རིན་པོ་ཆེ་གིས་མེ་བཏང་ད་ལུ་དེ་ཚུ་ངན་དང་མཐུ་དང་དེ་ཚུ་གི་དཔེ་ཆ་ཨིན་དོ་མས། ད་དེ་གཞན་ལུ་གནོད་པའི་གི་དཔེ་ཆ་ཨིན་པས་ཟེར་ཐུགས་བཞེད་གནང་ནི་སྦེ་མེ་བཏང་ད་ལུ། དེ་ལས་དེ་ཅིག་འབད་ན་ཨ་ནི་སེམས་ཅན་ལྕངམ་ཟེར་མི་འདི་ཏེ་ག་ར་ད་ཐང་འདི་ནང་ལས་ཏེ་ཕར་ལ་བརྒལ་ཏེ་སྦེ་སོ་སོ་ནང་ཡར་སོཔ་མས། ཏེ་དེ་ལས་རྗེ་བཙུན་རས་ཆུང་གིས་ད་ང་སེམས་ཅན་ལྕངམ་གི་ལྟདམོ་ལྟ་སྟེ་སྦེ་ཨ་ཙི་ཡེངས་སོ་ནུག། ད་རྗེ་བཙུན་རིན་པོ་ཆེ་སྒོམ་ཁྲིད་དེ་སྦེ་བཞུགས་བཞུགས་འོང་ཟེར་མནོ་སྟེ་སྦེ་ཏེ་ཚ་གྱང་ཏེ་ཕྱོགས་ཏེ་སྦེ་ཏེ་ཡར་སྐྱིད་ཕུག་གི་བྱག་ཕུག་ནང་ལུ་བྱོན་བྱོནམ་ཨིན་ཟེར་མས། ཨ་ནི་སྐྱིད་ཕུག་གི་བྱག་ཕུག་ནང་ལུ་བྱོནམ་ད་ལུ་གནམ་སྒོ་ཟེར་མི་འདི་ས་ཆ་ཅིག་ཨིན་མས། ཨ་ནི་གི་སྦོ་ལོགས་ཁར་ལྷོདཔ་འགོ་ལས་ཏེ་ཤོག་གུ་མེ་བཏང་མི་གི་དྲིམ་ཅིག་དང་ཏེ་དུ་པ་ཅིག་དེ་ར་ཐོན་ཡི་ཟེར་མས། དེ་ལས་རྗེ་བཙུན་རས་ཆུང་གིས་ད་ཡ་རྗེ་བཙུན་རིན་པོ་ཆེ་གིས་ངེ་གི་དཔེ་ཆ་གི་སྒྲོམ་འདི་ཚུ་ད་མེ་བཏངམ་མེན་ན་སྨོ་མནོ་སྟེ་སྦེ་ཏེ་ཚ་གྱང་བཏོན་བྱོན་བྱོནམ་ཨིན་ཟེར་མས། བྱོནམ་འགོ་ལས་ཨ་ནི་དཔེ་ཆ་བཙུགས་ས་གི་ང་བཅས་ཀྱི་ཏེ་དེ་ལས་ད་ཇོ་ལ་བཟུམ་བེག་བཟུམ་ཨ་ནི་འདི་ཏེ་མེ་བཏང་ཚར་ནུག་ཟེར་མས། ཏེ་དེ་ལས་ཨ་ནི་མེ་བཏངམ་ད་ལུ་ཏེ་ད་རྗེ་བཙུན་རས་ཆུང་གིས་ང་དེ་ཚུན་རྒྱ་གར་ནང་ལུ་དཀའཝ་སྤྱད་དེ་སྦེ་ཏེ་ད་རྒྱ་གར་ནང་ལུ་བཞུགས། ད་བླམ་འདི་ཚུ་ལུ་དཔེ་ཆ་ཞུ་མར་ལས་འབག་འོང་བའི་དཔེ་ཆ་འདི་ཚུ་ག་ར་མེ་བཏང་ད་ནུག་མནོ་སྟེ་སྦེ་ཏེ་ད་རྗེ་བཙུན་རས་ཆུང་རྒྱ་གར་ནང་ལུ་བྱོན་པའི་གི་དཀའ་ལས་འདི་ཚུ་ཐུགས་ལུ་དྲན་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་ཚར་གཅིག་ཏེ་དད་པ་ལོག་སྟེ་སྦེ་ཡར་སོ་བས་ཟེར་མས། རྗེ་བཙུན་རས་ཆུང་ད་ང་ཨ་ནི་ཚུན་ཚོད་དཀའཝ་སྤྱད་དེ་སྦེ་རྒྱ་གར་ནང་ལུ་འགྱོ། དེ་ལས་རྒྱ་གར་ནང་ལུ་གནམ་མེད་ས་མེད་དཀའཝ་སྤྱད་བླམ་བསྟེན། དེ་ལས་མར་ལས་ཏེ་ཆོས་དང་གདམས་ངག་ལེ་ཤ་ཅིག་ཞུ། དེ་ཚུ་གི་དཔེ་ཆ་དེ་ཚུ་དཀའཝ་སྤྱད་དེ་སྦེ་བྲིས་འབག་འོངམ་འདི་ད་རྗེ་བཙུན་གྱིས་ག་ར་མེ་བཏང་ད་ནུག་མནོ་སྟེ་སྦེ་ཏེ་དད་པ་ལོག་ད་པས་ཟེར་མས། ཏེ་ཨ་ནི་འབདཝ་ད་ལུ་ད་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་དད་པ་ལོག་སྐྱེ་བཅུག་ནི་གི་དོན་དག་ལུ་ཏེ་རྫུ་འཕྲུལ་འདྲ་མི་འདྲ་ཅིག་བསྟན་གནང་ནུག་པས་ཟེར་མས། ཏེ་དེ་འབད་རུང་རྗེ་བཙུན་རས་ཆུང་ཨ་ཙི་ཐུགས་ཡིད་ཆེས་མ་ཚུགས་པས་ཟེར་མས། ད་ཨ་ནི་ཚུ་གིས་རྗེ་བཙུན་རིན་པོ་ཆེ་གིས་རྫུ་འཕྲུལ་རྒྱས་པར་སྦེ་བསྟན་པའི་ལོ་རྒྱུས་དེ་ཚུ་ག་ར་ཏེ་དེ་ནང་ལུ་མདོར་བསྡུས་ཅིག་ར་ཨིན་པས། རྗེ་བཙུན་རིན་པོ་ཆེ་ཁོ་རའི་རྣམ་ཐར་ནང་ལུ་ཏེ་རྒྱས་ཤིང་རྒྱས་པ་ཡོད། ཏེ་ད་ལྟོ་ནང་ལུ་མདོར་བསྡུས་ཅིག་ར་ཨིན་པས། ད་ཨ་ནི་སྦེ་རྫུ་འཕྲུལ་ག་དེ་སྦེ་བསྟན་ཏེ་འབད་ས་ཅིག་རུང་རྗེ་བཙུན་རས་ཆུང་ད་དཔེ་ཆ་མེ་བཏང་གནང་སྟེ་གིས་ ཏེ་ད་ཐུགས་ཡིད་ཆེས་མ་ཚུགས་པས་ཟེར་མས། དེ་ལས་ཏེ་རྗེ་བཙུན་རིན་པོ་ཆེ་གིས་ཏེ་ད་རས་དཀརཔོ་འདི་ཕར་གཤོགཔ་བཟུམ་སྦེ་བརྐྱངས་ཏེ་སྦེ་ཏེ་ནམ་མཁའ་ལུ་ཏེ་འཕུར་བྱོན་ཅི་སྦེ་ཨིན་ཟེར་མས། དེ་ལས་ནམ་མཁའ་ལུ་འཕུར་བྱོན་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་ཡར་ཚར་གཅིག་བ་ཚར་གཅིག་མཐོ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 ་སྦེ་འཕུར་ཏེ་ཡར་མར་མགུར་མ་འདི་གསུངས་ཏེ་སྦེ་ཏེ་ཡུདཔ་ཅིག་ཁ་ལས་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་གི་མགུར་མ་གི་གསུང་འདི་ལྷང་ལྷང་སྦེ་ཏེ་གོ་མ་ཐོབ་ཅི། གསུང་འདི་ཏེ་རྣམ་ཅོ་ཁ་ལུ་ཏེ་ཧན་ཏོང་ཏོ་སྦེ་གོ་མ་ཐོབ་ཅི། ཏེ་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་གི་ཏེ་སྐུ་གཟུགས་འདི་མཇལ་མ་ཚུགས་པར་དེ་སྦེ་ཡར་སོང་མས། དེ་ལས་རྗེ་བཙུན་རས་ཆུང་ཐུགས་འགྱོད་པ་སྐྱེས་ཏེ་སྦེ་ད་ང་བཟུམ་མའི་གི་མི་ལོག་ལྟ་ཅན་ད་རྗེ་བཙུན་རིན་པོ་ཆེ་གིས་ཏེ་ད་རྫུ་འཕྲུལ་འདི་ཚུ་ག་དེ་སྦེ་བསྟན་ཏེ་སྦེ་ཟེར་ཅི་རུང་དད་པ་སྐྱེ་མ་ཚུགས་མི་གི་ལོག་ལྟ་ཅན་ང་བཟུམ་ལུ་ཏེ་ཐུགས་ཕམ་སྟེ་སྦེ་ད་རྗེ་བཙུན་རིན་པོ་ཆེ་དག་པ་མཁའ་སྤྱོད་ཀྱི་ཞིང་ཁམས་ལུ་བྱོན་དོ་ཨིན་པས། ད་ལོག་ལྟ་ཅན་ང་ཏེ་འཕུར་ཏེ་སྦེ་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་འགྱོ་མི་ཚུགས། ད་རྗེ་བཙུན་རིན་པོ་ཆེ་ཡར་དག་པ་མཁའ་སྤྱོད་ཀྱི་ཞིང་ཁམས་ནང་ལུ་ཐལ། ད་ང་ནཱ་ཏེ་འཁོར་བ་ནང་ལུ་ལུསཔ་ཨིན་མས་མནོ་སྟེ་སྦེ་ཏེ་ཐུགས་ཕམ་སྟེ་སྦེ་ད་ནཱ་དེ་སྦེ་སྡོདཔ་ད་ད་རང་སྲོག་བཅད་དཔ་དྲག་ནི་མས་ཟེར་ཐུགས་བཞེད་གནང་སྟེ་སྦེ་ཏེ་ད་ནཱ་ལས་ཕར་ད་ཏེ་ད་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་ལུ་རྗེ་བཙུན་རིན་པོ་ཆེ་གིས་ཏེ་རྗེས་སུ་འཛིན་ཏེ་སྦེ་ཏེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རིན་པོ་ཆེ་ལུ་ཏེ་ཞབས་ཏོག་རྣམ་པ་གསུམ་གྱི་སྒོ་ལས་ཐུགས་མཉེསཔ་ཅིག་ད་འབད་ཚུགས་བཅུག་ཟེར། ད་སྐྱེ་བ་ནས་སྐྱེ་བ་ཚེ་རབས་ནས་ཚེ་རབས་ཐམས་ཅད་ལུ་རྗེ་བཙུན་རིན་པོ་ཆེ་གིས་དུས་རྒྱུན་དུ་ཏེ་ད་ཐུགས་ཀྱི་རྗེས་སུ་འཛིན་བཅུག་ཟེར། ད་ཨ་ནི་སྦེ་ཐུགས་སྨོན་གནང་སྟེ་སྦེ་རྗེ་བཙུན་རས་ཆུང་གིས་ཏེ་ད་རང་སྲོག་བཅད་དཔ་དྲག་པས་མནོ་སྟེ་སྦེ་ཏེ་བྱག་འདི་ཁ་ལས་མཆོང་མཆོངམ་ཨིན་ཟེར་མས། ཏེ་བྱག་འདི་ལས་མཆོངམ་ད་ལུ་ཏེ་གཟུགས་ཡངས་ཆག་ཏེ་བཏང་གཟུགས་ཡངས་ཆག་ཅིག་བཏང་སྦེ་ཏེ་ད་ད་ཅི་སྡོད་ས་གི་ས་གོ་གི་སྦོ་ལོགས་ཁར་དེ་ནང་ར་སྡོད་ནུག་ཟེར་ཨིན་པས། དེ་ལས་ད་གྱིབ་མ་ཅིག་གནག་ཆག་སྦེ་གནག་ཆག་ཆག་སྦེ་འོང་ཡི་ཟེར་མས། དེ་ཡང་ཏེ་ནམ་མཁའ་ལུ་བལྟ་དགོཔ་ལས་ཏེ་རྗེ་བཙུན་རིན་པོ་ཆེ་ལས་ཕར་འཕུར་ཏེ་བྱོན་དོ་ཟེར་མས། ཏེ་རྗེ་བཙུན་རས་ཆུང་གིས་ས་ལས་སྦེ་རྗེ་བཙུན་རིན་པོ་ཆེ་གི་ཏེ་གྱིབ་མ་གི་རྟིང་བདའ་སྟེ་སྦེ་ཏེ་ཨ་ནི་སྦེ་བྱོན་ཡི་ཟེར་མས། ཏེ་མཐའ་མཇུག་ལུ་ད་རྗེ་བཙུན་རིན་པོ་ཆེ་དང་རྗེ་བཙུན་རས་ཆུང་གཉིས་ཆ་ར་ཏེ་ད་ཅི་རྗེ་བཙུན་རིན་པོ་ཆེ་གིས་ཏེ་རྗེ་བཙུན་རས་ཆུང་གི་པད་ཤག་མེ་བཏང་ས་གི་ས་གོ་དེ་ནང་ཏེ་ལྷོད་ཅི་ཟེར་མས། ཏེ་དེ་ལས་རྗེ་བཙུན་རས་ཆུང་ཏེ་རྗེ་བཙུན་རིན་པོ་ཆེ་ལུ་གནམ་མེད་ས་མེད་དད་པ་སྐྱེས་ཏེ་སྦེ་རྗེ་བཙུན་རས་ཆུང་རྗེ་བཙུན་རིན་པོ་ཆེ་ལུ་ཏེ་གནམ་མེད་ས་མེད་མི་ཕྱེད་པའི་དད་པ་སྐྱེས་ཏེ་སྦེ་ལོ་12་ཚུན་ཚོད་ཀྱི་རིང་ལུ་ཏེ་རྗེ་བཙུན་རིན་པོ་ཆེ་དང་ཏེ་ཁ་འབྱལ་རྩ་ལས་མེད་པར་རྗེ་བཙུན་རིན་པོ་ཆེ་གི་ཏེ་ཕྱག་ཞབས་ཏོག་ཞུ་ནི་གི་ཁས་བླངས་དམ་བཅའ་འདི་ཚུ་ཕུལ་ཡི་ཟེར་མས། ཏེ་དེ་ལས་ད་ཚར་གཅིག་འབདཝ་ཅིག་ཁར་ཏེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ད་ཁྱོད་རྒྱ་གར་ནང་འགྱོ། ཏེ་མན་ངག་ལེ་ཤ་ཞུ་སྦེ་ཏེ་འབད་དེ་འབད་ནི་འདི་གིས་ད་ཁྱོད་འབད་ས་ཏེ་རྩོད་པ་རྐྱབ་མི་འོང་མས། ཏེ་རྩོད་པ་འདི་ག་དེ་སྦེ་ལོག་བཏང་ནི་ཟེར་གསུངས་གསུངསམ་ཨིན་མས། རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་དེ་སྦེ་གསུངས་མི་འདི་ཏེ་ཨ་ནི་ཨིན་པས། ད་ཧེ་མ་རྗེ་བཙུན་རས་ཆུང་ཏེ་རྒྱ་གར་ནང་ལུ་བྱོན་དགོ་མི་གི་དོན་དག་འདི་ར་ཏེ་ད་རྗེ་བཙུན་རིན་པོ་ཆེ་བཞུགས་ས་ལུ་ཏེ་བཀའ་གདམས་པའི་གི་དགེ་བཤེས་དར་ལོ་དང་ལོ་སྟོན་ཟེར་མི་གཉིས་འོང་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་རྩོད་པ་ཚུད་སོང་ཨིན་པས། ད་ཁོང་གཉིས་རྗེ་བཙུན་རིན་པོ་ཆེ་ལུ་ཕྲག་དོག་སྟེ་སྦེ་རྗེ་བཙུན་རིན་པོ་ཆེ་ཏེ་གནམ་མེད་ས་མེད་མཚན་གྱི་སྙན་གྲགས་རྒྱས། ཏེ་ག་ར་གིས་དད་པ་ཡོད་ཆ་འཇོག་ཡོད། འབད་ནི་འདི་གིས་ཏེ་ཁོང་གཉིས་ལོག་ལྟ་ག་ཅི་ལོ་ཕྲག་དོག་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་འབད་ས་ལུ་ད་རྩོད་པ་ཚུད་འོང་མས། ཨ་ནི་རྩོད་པ་ཚུད་འོང་པའི་སྐབས་ལུ་ཁོང་གཉིས་ཆ་ཏེ་རྗེ་བཙུན་རིན་པོ་ཆེ་ལུ་ད་ཚད་མ་ཟེར་མི་གི་མཚན་ཉིད་ཅིག་ཏེ་སླབ་ཟེར་ཞུཝ་ད་ཏེ་རྗེ་བཙུན་རིན་པོ་ཆེ་གིས་ཁྱེད་དཔེ་ཆ་གི་ཚད་མ་ང་གིས་མི་ཤེས། ང་རའི་ལུགས་ཀྱི་ཚད་མ་ཨིན་པ་ཅིན་བླ་མ་ཏེ་ལེགས་ཤོམ་ཅིག་བླ་མ་ཚད་མ་ཅིག་བསྟེན། དེ་ལས་གདམས་ངག་ཚད་མ་ལེགས་ཤོམ་ཅིག་ཞུ། དེ་ལས་སྒོམ་ཉམས་ལེན་ཚད་མ་ཅིག་འབད་བ་ཅིན་ཨ་ནི་ལུ་ཚད་མ་ཟེར་སླབ་ཨིན་ཟེར་ཏེ་རྗེ་བཙུན་རིན་པོ་ཆེ་གིས་ཨ་ནི་སྦེ་གསུངས་འགྱོཝ་ད་ལུ་ཏེ་ཁོང་གཉིས་ཆ་རྗེ་བཙུན་རིན་པོ་ཆེ་ལུ་ལེ་ཤ་ཞུ་ཨ་ནི་སྦེ་ཏེ་འབད་འབད་ཏེ་ཨ་ནི་གིས་ཏེ་ད་རྗེ་བཙུན་རས་ཆུང་གིས་ཏེ་ད་རྒྱ་གར་ནང་ལུ་འགྱོ་སྟེ་སྦེ་དཔེ་ཆ་ལྟ་སྟེ་སྦེ་རྩོད་པ་དེ་ཚུ་སྦྱངས་ཏེ་སྦེ་ཏེ་ཁོང་ཆ་ཁྱབ་ཚར་གཅོད་དགོ་པས་ཟེར་ཏེ་ཐུགས་བཞེད་གནང་སྟེ་སྦེ་ཏེ་རྗེ་བཙུན་རས་ཆུང་ལུ་རྒྱ་གར་ནང་ལུ་ཏེ་འགྱོ་དགོ་པས་ཟེར་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་ད་ཁོ་རྒྱ་གར་ནང་ལུ་འགྱོ་དགོ་པས་ཟེར་ཞུ་ཞུཝ་ད། དེའི་སྐབས་ལུ་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་ཏེ་ད་རྩོད་པ་བཟློག་ནི་གི་དོན་དག་ལུ་ཁྱོད་རྒྱ་གར་ནང་ལུ་འགྱོ་མི་དགོ། ཏེ་ཁྱོད་རྒྱ་གར་ནང་འགྱོ་ར་འགྱོ་བ་ཅིན་ངེ་གི་རྩ་བའི་བླ་མ་བླ་མ་མར་པ་གིས་ཏེ་ད་ཁོ་རྒྱ་གར་ནང་ལས་བོད་ལུ་བྱོན་པའི་སྐབས་ལུ་ལུས་མེད་མཁའ་འགྲོ་གི་ཆོས་སྐོར་ཏེ་ལྔ་ཏེ་མར་རྒྱ་གར་ནང་ལུ་ལུས་ཏེ་སྦེ་ཏེ་ད་མནའམ་བྱོན་མ་ཚུགས། ཞུ་སྟེ་སྦེ་མནའམ་བྱོན་མ་ཚུགས། ཨ་ནི་ད་ནཱ་བླ་མ་མར་པ་གིས་ཁྱོད་ཀྱི་བརྒྱུད་པ་ཅིག་མར་རྒྱ་གར་ནང་ལུ་ཞུ་བར་བཏང་ཟེར་བཀའ་གནང་ཡོད། དེ་འབད་ནི་འདི་ཨ་ནི་ལུས་མེད་མཁའ་འགྲོ་གི་ཆོས་སྐོར་དེ་ཞུ་ནི་གི་དོན་དག་ལུ་སོང་ཟེར་ཏེ་བཀའ་གནང་སྟེ་སྦེ་རྗེ་བཙུན་རས་ཆུང་རྒྱ་གར་ནང་ལུ་བྱོན་བྱོནམ་ད། ཏེ་ཨ་ནི་གིས་གསུངས་གསུངསམ་མས། ད་རྩོད་པ་རྐྱབ་མི་ཐོན་པ་ཅིན་རྩོད་པ་ག་དེ་སྦེ་ལོག་ནི་ཨིན་ཟེར་གསུངམ་ད་ལུ་ཏེ་དེ་ལས་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་མགུར་མ་འདི་དེ་སྦེ་ཕུལ་ཡི་ཟེར་མས། རྗེ་བཙུན་བླ་མ་རས་ཆུང་ལ། རས་ཆུང་ཉིད་ནས་གསོལ་བ་འདེབས། སྔོན་བསོད་ནམས་བསགས་པའི་མི་ལུས་ཐོབ། དང་པོར་བྲོས་ཀྱིས་ཁོ་ཁྱིམ་ཐབ་བསླུས་པ་ནི། རྫས་ལ་ཞེན་ཆགས་མ་བྱས་པར། ལོངས་སྤྱོད་གང་ཡིན་སྦྱིན་པ་བཏང་། དེ་ནི་ཐུབ་པའི་ས་ཅི་ལགས་ཟེར། ཏེ་ད་རྗེ་བཙུན་བླ་མ་རིན་པོ་ཆེ་རྗེ་བཙུན་རིན་པོ་ཆེ་ཏེ་ང་རས་ཆུང་གི་སྙིང་ལས་ར་ཏེ་གསོལ་བ་བཏབ་ཨིན་ཟེར། སྔོན་ཚེ་རབས་སྔོན་མ་ལུ་བསོད་ནམས་བསགས་ལས་བརྟེན་ད་ལྟོ་མི་ལུས་ཐོབ་ཅི་ཟེར། དེ་གིས་མ་ཚད་ཏེ་དང་པོ་གི་ཏེ་དེ་ལས་ད་དང་པོ་གི་ཏེ་འབད་ཐངས་ཀྱི་བྱ་བ་དེ་ཏེ་ལེགས་ཤོམ་ཅིག་བྱུང་ཡི་ཟེར། ཏེ་ག་དེ་སྦེ་བྱུང་ཡི་གོ་ཟེར་བ་ཅིན་ཏེ་དང་པ་ར་ང་བཅས་ར་ཕྱི་ནང་གི་ལཱ་འབད་ནི་ཏེ་མནའམ་བཙུགས། ཕྱི་ནང་ལུ་ཕྱི་ནང་གི་ལཱ་འབད་མནའམ་བཙུགས། དེ་ལས་ཏེ་ད་ཕྱི་ནང་གི་ཕ་གཞིས་ཀྱི་འཚོ་སྐྱོང་གི་ལཱ་འབད་ནི་ཏེ་བློས་སྤངས་ཏེ་སྦེ་དེ་ཚུ་ག་ར་ཏེ་ད་ཕར་སྤངས་ཏེ་སྦེ་ཏེ་རྒྱུ་ནོར་ལོངས་སྤྱོད་ལུ་ཡང་ཏེ་ཆགས་པ་མ་འབད་བར་ཏེ་ལོངས་སྤྱོད་དེ་ཚུ་ག་ར་སྦྱིན་པ་བཏང་སྟེ་སྦེ་དེ་སྦེ་འབད་ཡི་ཟེར། བའི་ས་བཅད་ལས་བླ་མ་སངས་རྒྱས་རས་ཆུང་ལ། ཁ་ཞེ་མེད་པར་བློ་སྙིང་གིས། ཅི་གསུང་བཀའ་ལ་མངོན་པར་གཏད། དེ་ལས་དེའི་རྟིང་མ་ལུ་ཏེ་ད་ཐུག་ས་ཏེ་བླ་མ་དང་མཇལ་ས་བླ་མ་བསྟེན་ས་དེ་མ་འཛོལ་ཟེར་གནམ་མེད་ས་མེད་ལེགས་ཤོམ་ཅིག་བྱུང་ཡི་ཟེར། ཏེ་ག་དེ་སྨོ་ཟེར་བ་ཅིན་ཏེ་བླ་མ་སངས་རྒྱས་སྐུ་དངོས་རྗེ་བཙུན་རིན་པོ་ཆེ་དང་ཞལ་མཇལ། རྗེ་བཙུན་རིན་པོ་ཆེ་ལུ་ཏེ་སེམས་ཀྱི་གཏིང་ལས་ར་ཁ་ཞེ་མེད་པའི་གི་ཏེ་དད་པ་གིས་ཏེ་ད་བློ་གཏད་རེ་གཏད་དེ་ཚུ་རྗེ་བཙུན་རིན་པོ་ཆེ་ལུ་བསྐྱེད་སྦེ་ཏེ་རྗེ་བཙུན་རིན་པོ་ཆེ་བཀའ་གང་གནང་མི་དེ་ཏེ་སེམས་ལ་བསྐྱེད་དེ་སྦེ་ཏེ་ཕྱག་ཞུ་སྦེ་དེ་སྦེ་འབད་ཡི་ཟེར་ཞུ་ནི། བུའི་ཐབས་ཀྱིས་ལས་རྗེ་ཉི་ཟླ་ལྟ་བུའི་གྲུབ་མཐའ་ལ། ཆོས་རྩོད་པ་མེད་པའི་མ་རྒྱུད་དང་། མན་ངག་ཐབས་ཤེས་གཉིས་མེད་ཞུས། དེ་ལས་ཏེ་ད་རྗེ་བཙུན་རིན་པོ་ཆེ་དང་ཞལ་མཇལ་སྦེ་དེ་ལས་ཞུ་མི་གི་ཞུ་ཡི་གི་ཏེ་ཐབས་ལམ་དེ་ཚུ་གནམ་མེད་ས་མེད་ལེགས་ཤོམ་བྱུང་ཡི་ཟེར་ཞུ་མས། ད་བླ་མ་ཉིམ་དང་ཟླཝ་བཟུམ་མའི་གི་གྲུབ་ཐོབ་ཏེ་རྗེ་བཙུན་རིན་པོ་ཆེ་གི་སྐུ་མདུན་ལས་ཆོས་རྩོད་པ་མེད་པའི་གི་ཏེ་མ་རྒྱུད་ཀྱི་གདམས་ངག་དེ་ལས་མན་ངག་ཏེ་ཨ་ནི་ཆ་ཁྱབ་ཞུ་ཡི་ཟེར་ཞུཝ་ཨིན་མས། བླ་མ་རྗེ་ཡི་ཞལ་སྔ་ནས། རྒྱ་བོད་ཕྱོགས་ལ་སོང་ཅེས་གསུངས། བཀའ་སྒྲུབ་རྒྱ་བོད་ཕྱོགས་སུ་ཕྱིན། རིན་ཆེན་གསེར་ལ་ཡོན་གྱིས་གནས། ས་གཞི་དག་པའི་མ་རྒྱུད་དང་། རྩེ་གཅིག་བགེགས་རིགས་སྙིང་པོའི་སྐོར། གྲུབ་མཐའ་མ་འདྲེས་གསལ་བ་ལ། བློ་ལས་འདས་པའི་ཕྲ་བཏགས་ཏེ། རྣལ་འབྱོར་སེང་གེའི་རྒྱན་དུ་བཀོད་ཡོད་ཟེར། དེ་ལས་རིན་པོ་ཆེ་གིས་ཏེ་ད་རྗེ་བཙུན་རས་ཆུང་ཁོ་མར་རྒྱ་གར་ནང་ལུ་དང་བོད་ལུ་རྒྱ་གར་དང་བལ་ཡུལ་ནེ་པཱལ་ལུ་སོང་ཟེར་དེ་སྦེ་བཀའ་གནང་ཡི་ཟེར། ཏེ་བླ་མའི་བཀའ་སྒྲུབ་ནིའི་དོན་དུ་ལུ་རྒྱ་གར་དང་བལ་ཡུལ་ལུ་བྱོན་ཡི་གསུངས། ཏེ་ད་གསེར་དེ་ཚུ་བསྣམས་ཏེ་སྦེ་གསེར་གྱི་ཡོན་ཕུལ་ཏེ་སྦེ་ཏེ་དེ་ལས་རྒྱ་གར་ནང་ལས་མ་གཅིག་ལབ་ཀྱི་སྒྲོན་མ་ཏི་ཕུ་པ་གསང་སྔགས་སྡོང་པོ་ཟེར་མི་དེ་ཚུ་སྐུ་མདུན་ལས་མ་རྒྱུད། དེ་ལས་དེ་བཟུམ་མའི་གི་ཏེ་ད་གདམས་ངག་མན་ངག་ཏེ་ལེ་ཤ་ཅིག་ཏེ་ཞུ་སྟེ་སྦེ་འབད་ཡི་གསུངས། དེ་ནས་འདུས་པའི་ས་གཅིག་ལས། གྲོང་ཁྱེར་དབུས་སུ་མ་བསྡད་པར། རི་ཁྲོད་དབེན་པ་ཉམས་སུ་བླངས། ད་ལྟ་ཕྱོགས་རིས་མེད་པ་ནི། འཁྲུལ་པ་རྩད་ནས་ཆོད་ལ་འབད། མ་རིག་འཁྲུལ་པ་བརྗེད་དེ་ཐལ། དེ་ལས་དེའི་རྟིང་མ་སྡོད་ས་དེ་ཏེ་ལེགས་ཤོམ་ཅིག་བྱུང་ཡི་ཟེར་མས། མར་གྲོང་ཁྱེར་གྱི་སྦུག་ལུ་མ་སྡོད་ཟེར་མས། མར་བ་ཛར་ཁྲོམ་གྲོང་ཁྱེར་དེ་ཚུ་ནང་འཁྱམས་ཏེ་སྦེ་མ་སྡོད་ཟེར། དབེན་པའི་གི་རི་ཁྲོད་ནང་ལུ་ཏེ་ཆོས་ཉམས་སུ་བླངས་ཏེ་སྦེ་སྡོད་ཡི་ཟེར། དེ་འབད་ནི་དེ་གིས་ད་ལྟོ་ཡང་ཏེ་ཕྱོགས་རིས་མེད་པར་བཞུགས་གསུངས་མས། ད་འཁྲུལ་པ་རྣམ་རྟོག་འཁྲུལ་པ་དེ་ཚུ་རྩ་བ་ནས་ཏེ་སྤངས་ཚར་ཡི། དེ་འབད་ནི་དེ་གིས་མ་རིག་པ་ཟེར་མི་དེ་ཚུ་འཁྲུལ་པ་ཟེར་མི་དེ་ཚུ་ག་ར་བརྗེད་དེ་སྦེ་ཡར་སོ་ཡི་ཟེར་ཞུ་མས། སྐུ་གསུམ་འབྲལ་མེད་དོན་རྟོགས་མེད། སྒོམ་བློའི་ཤེས་པ་བརྗེད་དེ་ཐལ། ཞེན་མེད་ཉམས་སུ་བླངས་པ་ཡིས། ལོག་འཚོའི་ལོངས་སྤྱོད་བརྗེད་དེ་ཐལ། ད་སྐུ་གསུམ་འབྲལ་བ་མེད་པའི་གི་དོན་རྟོགས་ད་ནི་དེ་གིས་ཏེ་དེ་ལས་ད་ཨ་ནི་སྦེ་སྒོམ་དགོ་པས། ཨ་ནི་སྦེ་སྒོམ་མནོ་བའི་གི་སེམས་དེ་ཚུ་མནོ་ས་དེ་ཚུ་བརྗེད་ཡར་སོ་ཡི་ཟེར་ཞུ་མས། ཞེན་པ་མེད་པར་ཆོས་ཉམས་སུ་བླངས་ནི་དེ་གིས་ཏེ་ད་ཚུལ་འཆོས་ལོག་འཚོ། ད་ལོག་འཚོ་དང་ཚུལ་འཆོས་ཟེར་མི་འདི་ང་བཅས་བཟུམ་སྦེ་ཡོན་ཏན་མི་རེ་ཡོད་ཟེར་སྟབས། ཏེ་ཨ་ནི་བཟུམ་སྦེ་འབད་ནི་འདི་ལོག་འཚོ་སྨོ། ད་ཨ་ནི་བཟུམ་སྦེ་ཡོན་ཏན་མི་རེ་ཡོད་ཟེར་སྟབས། དེ་ལས་ཏེ་ཨ་ནི་བཟུམ་སྦེ་ཏེ་རོགས་ཕར་སྦྱིན་བདག་མགུ་སྐོར་ཏེ་སྦེ་ཏེ་སྦྱིན་བདག་ལས་བཞེས་སྒོ་ལེན་ཟ་ནི་འབདཝ་ག་ར་ལོག་འཚོ་མས། ད་ཨ་ནི་ཚུ་ག་ར་བརྗེད་དེ་ཡར་སོ་ཡི་ཟེར་ཞུ་མས། སྙན་བརྒྱུད་གདམས་ངག་སྒོམ་ལ་འབད། ཡིན་ན་ཟིན་བྲིས་བརྗེད་དེ་ཐལ། རང་སེམས་གཏན་ལ་འབེབས་འབེབས་ནས། ཐ་སྙད་ཤེས་པ་བརྗེད་དེ་ཐལ་ཟེར། ད་སྙན་བརྒྱུད་ཀྱི་གདམས་ངག་ར་སྒོམ་སྡོད་ནི་དེ་གིས་ཏེ་ང་བཅས་མར་ཤོག་གུ་དཀར་པོ་ཡི་གུ་ནག་བྲིས་བྲིས་ཀྱི་དཔེ་ཆ་དེ་བརྗེད་ཡར་སོ་ཡི་ཟེར་ཞུ་མས། རང་གི་སེམས་ཀྱི་དོན་དག་དེ་གཏན་ལ་ཕབ་ད་ར་སྡོད་ནི་དེ་གིས་ཏེ་ཐ་སྙད་ཀྱི་ཤེས་པ་ཐ་སྙད་ཀྱི་རྣམ་གཞག་འདི་ཚུ་ག་ར་བརྗེད་དེ་ཡར་སོ་ཡི་ཟེར་ཞུ་མས། དགོན་པ་བྱེད་ཅིང་ནི། གྲོང་མཐའ་གི་དགོན་པ་བརྗེད་དེ་ཐལ། སྤྱིལ་བུ་ཉམས་ལེན་བྱེད་ལ་འབད། མང་པོའི་ཚོགས་དཔོན་བརྗེད་དེ། ཏེ་རང་གི་གཟུགས་དེ་དགོན་པ་ཨིན་ཟེར་ཏེ་སྒོམ་སྟེ་སྦེ་དེ་སྦེ་མཛད་ནི་དེ་གིས་ཏེ་གྲོང་ཁྱེར་གྱི་མགུ་ཏོ་ཁར་ཡོད་པའི་གི་དགོན་པ་དེ་བརྗེད་དེ་ཡར་སོ་ཡི་ཟེར་ཞུ་མས། རང་རྐྱངམ་གཅིག་ཉམས་ལེན་འབད་དེ་སྦེ་སྡོད་ནི་དེ་གིས་ཏེ་དེ་ལས་མི་ལེ་ཤ་འཛོམས། དེ་ཚུ་ཏེ་འཁོར་སློབ་མ་ལེ་ཤ་བཙུགས། དེ་ཚུ་གི་ཏེ་འགོ་དཔོན་དཔོན་བླམ་སློབ་དཔོན་ཨ་ནི་བཟུམ་སྦེ་འབད་སྡོད་ནི་དེ་བརྗེད་དེ་ཡར་སོ་ཡི་ཟེར་ཞུ་མས། རྒྱལ་ཁ་འགྲིམ་ལ་འབད། ཐེར་ཟུག་ཏུ་སྡོད་པ་བརྗེད་དེ་ཐལ། རང་ནི་དམན་ས་འཛིན་མཛད་དེ། མི་དཔོན་སྤྱོད་པ་བརྗེད་དེ་ཐལ། ཏེ་དེ་ལས་དུས་རྒྱུན་དུ་ཏེ་གཞན་གྱི་ཏེ་གཡུས་ཚན་ག་ར་ལུ་ཏེ་ཞེན་པ་དང་དེ་ཚུ་ག་ནི་མེད་པར་འགྲིམ་ནི་དེ་གིས་ཏེ་ད་ས་གོ་ཅིག་ནང་ལུ་ཏེ་གཏན་གཏན་སྦེ་ཨ་ནི་སྦེ་སྡོད་འབད་ནི་དེ་བརྗེད་དེ་ཡར་སོ་ཡི་ཟེར་མས། ཏེ་ད་རྗེ་བཙུན་རས་ཆུང་དུས་རྒྱུན་དུ་ག་འོ་ཏེ་སྐྱོ་བོ་སྦེ་ཉམ་ཆུང་སྦེ་བཞུགས་ཏེ་སྦེ་ད་དམན་ས་ཉམ་ཆུང་སྦེ་བཞུགས་ནི་དེ་གིས་ད་མི་དཔོན་བཟུམ་བླམ་སྦོམ་བཟུམ་རྒྱལཔོ་བཟུམ་ཨ་ནི་སྦེ་སྡོད་ནི་གི་འབད་བཞག་དེ་བརྗེད་དེ་ཡར་སོ་ཡི་ཟེར་ཞུ་མས། འདི་དང་ཕྱི་མ་བར་དོ་གསུམ། མཉམ་པ་ཉིད་དུ་བསྒོམ་ལ་འབད། ཕྱིའི་འཇིགས་པ་བརྗེད་དེ་ཐལ། ཚེ་འདི་དང་ཕྱི་མ་བར་དོ་གསུམ་ཆ་ར་ཏེ་ཁྱད་པར་མེད་པར་མཉམ་པ་ཉིད་དུ་བསྒོམ་ནི་དེ་གིས་ད་ང་ཤི་མནོ་སྟེ་སྦེ་ད་ཤི་བ་ཅིན་འདྲོག་པས་མནོ་ཡི་གི་ཨ་ནི་བཟུམ་མའི་གི་ཕྱིའི་འཇིགས་པ་དེ་བརྗེད་དེ་ཡར་སོ་ཡི་ཟེར་ཞུ་མས། དོན་དེ་ན་བླ་མའི་རྗེས་ཡི་རང་། དྲིན་ལན་དུ་འགྲོ་བའི་མཆོད་པ་འབུལ། ལར་བྱས་ཆོས་ཐམས་ཅད་སྒྱུ་མའི་ཚུལ། ཚུལ་འདི་ཀུན་དགོངས་སམ་ཁྱེད་ཅག་འམ་ཟེར། ད་ཨ་ནི་ཚུ་ཏེ་ག་ར་རྗེ་བཙུན་རིན་པོ་ཆེ་ཁྱོད་ར་གི་བཀའ་དྲིན་ཨིན། དེ་འབད་ནི་འདི་གིས་ང་གིས་ཁྱོད་ལུ་དྲིན་ལན་འདི་ཏེ་ང་གིས་མི་ཚེ་གཅིག་སྒོམ་ཉམས་ལེན་འབད་དེ་སྦེ་མཆོད་པ་ཕུལ་ནི་ཨིན་ཟེར་ཞུཝ་མས། རང་གི་འབད་ཚད་ཅིག་གི་ཆོས་ག་ར་ཏེ་བདེན་པ་མེན་པ་རྫུན་པ་ཏེ་རྨི་ལམ་དང་སྒྱུ་མ་བཟུམ་སྦེ་ཨིན་པས་ཟེར་མས། ད་དེ་བཟུམ་མའི་གི་ཆོས་ག་ར་བདེན་པ་མེན་པ་རྫུན་པ་རྨི་ལམ་དང་སྒྱུ་མ་བཟུམ་སྦེ་ཨིན་མི་གི་དོན་དག་འདི་ཏེ་ནཱ་བཞུགས་མི་མཆེད་གྲོགས་འདི་ཚུ་གིས་ཧ་གོ་ཚུགས་ཅི་ག་ཟེར་ཏེ་མགུར་མ་གི་ཐོག་ལས་དེ་སྦེ་ཏེ་ཞུ་སྟེ་སྦེ་རྗེ་བཙུན་རིན་པོ་ཆེ་ལུ་མགུར་མ་དེ་སྦེ་ཕུལཝ་མས། ད་རྗེ་བཙུན་རིན་པོ་ཆེ་རྩ་དམར་ཟེར་མི་ནང་བཞུགས་བཞུགསཔ་ཨིན་ཟེར་མས། ད་དེའི་སྐབས་ལུ་རྣལ་འབྱོར་གྱི་དབང་ཕྱུག་རྗེ་བཙུན་རིན་པོ་ཆེ་ཏེ་སྐུ་གཟུགས་ཨ་ཙི་ཅིག་མ་བདེ་བར་ཨ་ཙི་ཅིག་སྙུང་གཞི་ཐེབས་ཐེབས་མས། ཏེ་ཨ་ནི་སྦེ་འབདཝ་ད་ལུ་རས་ཆུང་ལུ་ད་སྨན་དང་ཨོམ་ཚུ་འབག་སྟེ་སྦེ་ས་གི་སྟོན་ཤོག་ཟེར་རྗེ་བཙུན་རིན་པོ་ཆེ་གིས་དེ་སྦེ་བཀའ་གནང་ནུག་མས། ཏེ་རྗེ་བཙུན་རས་ཆུང་ད་སྨན་དང་ཨོམ་འཚོལ་བར་བྱོནམ་ད་ལུ་ཏེ་ཞག་དག་པ་ཅིག་ཡར་ལོང་མ་ཚུགས་པར་འགོར་སོཔ་མས། ད་རྗེ་བཙུན་རས་ཆུང་སྨན་དང་ཨོམ་འཚོལ་བར་བྱོན་ཏེ་སྦེ་ལོག་ས་གི་སྟོན་ལོང་ནི་མེད་པར་འབདཝ་ད་ཏེ་ད་རྗེ་བཙུན་རས་ཆུང་དང་ཐུགས་མཐུན་ཏོག་ཏོ་དཔག་མེད་མི་འདི་ཏེ་རྗེ་བཙུན་རིན་པོ་ཆེ་གི་སློབམ་ད་ན་བཟའ་རས་དཀར་ཅིག་བཞེས་མི་རས་པ་ཅིག་ཡོདཔ་མས། ཏེ་ཨ་ནི་གིས་རས་ཆུང་ཏེ་གསང་ཡུམ་ཕྱག་རྒྱ་མ་ཟེར་གསང་ཡུམ་ཨམ་སྲུ་སྨོ་ཤིག་ལགས། ཨ་ནི་རྗེ་བཙུན་རས་ཆུང་འདི་ཕྱག་རྒྱ་མ་ལུ་ཆགས་ཏེ་སྦེ་ཏེ་ནཱ་ནམ་ཡང་ལོག་མ་ལྷོད་མི་འདི་འདི་ཨིན་པས་ཟེར་ཏེ་ང་བཅས་འབད་བ་ཅིན་ཏེ་ད་ཞུ་ལུགས་བཟུམ་ཅིག་རྐྱབ་རྐྱབ་ཨིན་པས། དཔལ་ལྡན་རས་པའི་ཐུགས་སྲས་རྒྱུ་སྐར་གྱི། ཁོངས་ན་ཁྱོད་ཉིད་ཁོ་ན་གསལ་གསལ་ཞིང་། ལམ་དང་ངེས་འགྲོ་བ་དབུ་འབྱིན་པའི། རྗེ་བཙུན་རས་ཆུང་ཞབས་ལ་ཕྱག་བགྱིའོ། རས་པ་སློབ་མ་གཅིག་གིས་ཨ་ནི་སྦེ་ཞུ་ནི་འདི་གིས་ཏེ་རྗེ་བཙུན་རས་ཆུང་ཏེ་ད་སྨན་དང་ཨོམ་ཚུ་འབག་སྟེ་སྦེ་ལོག་རྩ་དམར་ནང་རྗེ་བཙུན་རིན་པོ་ཆེ་བཞུགས་ས་ལུ་ལྷོད་པའི་གི་སྐབས་ལུ་ཏེ་རྗེ་བཙུན་རིན་པོ་ཆེ་གི་ཐུགས་ལུ་ད་ཨ་ནི་རས་པ་སློབམ་རས་པ་ད་གཟུགས་ཁ་ལུ་རས་དཀརཔོ་གྱོན་མི་ཨ་ནི་རས་པ་འདི་གིས་སླབ་མི་འདི་ཏེ་བདེནམ་འདྲས་ཟེར་བདེན་ག་ཟེར་དེ་སྦེ་ཐུགས་བཞེད་གནང་ནུག་མས། ད་ཨ་ནི་སྦེ་ཐུགས་བཞེད་གནང་སྦེ་ཏེ་ད་ཨ་ནི་སྦེ་རས་ཆུང་ཚུ་རྗེ་བཙུན་རིན་པོ་ཆེ་བཞུགས་ས་བྱོནམ་ད་ལུ་ཏེ་རྗེ་བཙུན་རིན་པོ་ཆེ་ཞལ་ཕར་བསྟན་མ་བཞུགས་པར་ཏེ་རྒྱབ་སྒོ་སྦེ་ཨ་ནི་བཟུམ་ཅིག་བཞུགས་བཞུགསཔ་མས། དེའི་སྐབས་ལུ་ད་རྗེ་བཙུན་རས་ཆུང་གི་ཐུགས་ལུ་ད་བླ་མ་ཨ་ཙི་ང་ལུ་ཐུགས་མ་མཉེས་པས་ཐུགས་མ་དགྱེས་པས། ད་རྗེ་བཙུན་རིན་པོ་ཆེ་ལུ་མགུར་མ་ཅིག་ཕུལ་འགྱོ་བ་ཅིན་ཐུགས་མཉེས་འོང་ཟེར་མནོ་སྟེ་སྦེ་ཏེ་ཉམས་བཞག་གི་མགུར་མ་འདི་ཕུལ་ཡི་ཟེར་ཨིན་མས། བླ་མའི་དྲུང་དུ་འདུག་ཙ་ན། ཚེ་སྔར་མ་དག་པའི་ཉམས་ཤིག་ཤར། ཆོས་ཕྱི་ནང་སྒྲོ་འདོགས་ཆོད་པ་བློ་རེ་བདེ། སེམས་མ་བཅོས་པ་དེ་སངས་རྒྱས་རང་སོར་འདུག། ད་བླ་མའི་གི་སྐུ་མདུན་ལུ་སྡོད་པའི་སྐབས་ལུ་ཏེ་སེམས་ཀྱི་ད་ངོ་བོ་འདི་ཏེ་ང་བཅས་ར་གྱི་ཅུང་ཧོ་སི་སི་བཟུམ་སྦེ་ད་སེམས་རྣམ་རྟོག་དང་འདི་ཚུ་མེད་པར་ཧིང་སངས་ས་སྦེ་དེ་སྦེ་སྡོད་དོ་མས། ཏེ་དེ་འབད་ནི་འདི་གིས་ཉམས་དེ་བཟུམ་ཤར་ཡི། དེ་འབདཝ་ལས་བརྟེན་ཕྱི་དང་ནང་གི་ཆོས་ག་ར་ལུ་སྒྲོ་འདོགས་དང་ཐེ་ཚོམ་ཆོད་དེ་སྦེ་བློ་བདེ་ཡི་ཟེར། ང་བཅས་ཀྱི་སེམས་ཀྱི་ངོ་བོ་བཅོས་ཁ་མ་རྐྱབ་པར་གསལ་ཏོག་ཏོ་གསལ་བ་དང་སྟོང་པ་འདི་ཏེ་སངས་རྒྱས་ར་ཨིན་པས་ཟེར། ད་ཨ་ནི་སྦེ་མགུར་མ་འདི་ཚུ་དེ་སྦེ་གསུངས་གནང་ཡི། ཏེ་ད་ཨ་ནི་སྦེ་རྗེ་བཙུན་རས་ཆུང་གིས་ཁོ་ལུ་སྒོམ་གྱི་ཉམས་འདི་ཚུ་ག་དེ་སྦེ་ཤར་ཡི་ག་ཨ་ནི་གི་སྐོར་ལས་ཏེ་མགུར་མ་སྦེ་ཕུལཝ་ད་ལུ་དེ་ལས་རྗེ་བཙུན་རིན་པོ་ཆེ་ཞལ་ཚུར་བསྒོར་ཏེ་སྦེ་ཞལ་ཚུར་ལོག་སྟེ་སྦེ་ཏེ་རས་ཆུང་པ་ད་ཁྱོད་ལུ་ཉམས་དེ་བཟུམ་ཤར་ཏེ་སྦེ་ཡོད་ས་ཅིག་རུང་ད་ཁྱོད་ལུ་ལྟ་བ་དེ་བཟུམ་མེད་ཟེར་གསུངས་ཏེ་སྦེ་ཏེ་ལྟ་བའི་ཉམས་ཀྱི་མགུར་སྒྲ་བཅུ་ཟེར་མི་འདི་གསུངས་གནང་ཡི་ཟེར་མས། ད་ཨ་ནི་གསུངས་གནངམ་ད་ལུ་དོ་རུང་རྗེ་བཙུན་རས་ཆུང་གིས་ཏེ་རྗེ་བཙུན་རིན་པོ་ཆེ་ལུ་གསུང་གླེང་གི་མགུར་མ་འདི་ཕུལ་ཡི་ཟེར་མས། ཕ་བླ་མ་དམ་པ་སྙན་གསན་དང་། བདག་རྨོངས་པའི་བློ་འདི་ཡི་རེ་མུག། ཐུགས་རྗེའི་ཞགས་པས་བཟུང་དུ་གསོལ། ལྟ་ཕྱི་གཉིས་ཀྱི་སོ་མཚམས་སུ། ལྟ་འདྲེ་ཐ་བ་གཏོར་ཏེ་ཐལ། གནས་ལུགས་གཏན་ལ་མ་ཕེབས་སོ་ཟེར། ད་བླ་མ་རྗེ་བཙུན་རིན་པོ་ཆེ་ང་ལུ་སྙན་གསན་གནང་ཟེར། ད་ངེ་གི་སེམས་འདི་ཏེ་ད་ཉོན་མོངས་པ་འདི་གིས་རྨོངས་ཏེ་སྦེ་ཡོད། དེ་འབད་ནི་འདི་གིས་ང་ཨ་ཙི་སེམས་བདེ་ཏོག་ཏོ་མེད་པར་ཡི་མུག་སྟེ་སྦེ་ཡོད་ཟེར། དེ་འབདཝ་ལས་བརྟེན་བླ་མ་རིན་པོ་ཆེ་གི་ཐུགས་རྗེ་ཏེ་ཞགས་པ་བཟུམ་འདི་གིས་ང་བཟུང་གནང་ཟེར། ད་ལྟ་བ་དང་ཆད་པ་གཉིས་ཀྱི་སྦུག་ལུ་ཏེ་མཐའ་བྲལ་གྱི་ལྟ་བ་སྟོང་པ་ཉིད་ཀྱི་ལྟ་བ་ཏེ་ངོས་ཟིན་མ་ཚུགས་པར་སྟོར་ཏེ་སྦེ་ཡར་སོ་ཡི་ཟེར། དེ་འབདཝ་ལས་ཏེ་གནས་ལུགས་ཀྱི་དོན་གཏན་ལ་ཕབ་མ་ཚུགས་ཟེར། ཏེ་ད་རྗེ་བཙུན་རས་ཆུང་གིས་ཏེ་རྗེ་བཙུན་རིན་པོ་ཆེ་ལུ་མགུར་མ་འདི་དེ་སྦེ་ཕུལ་ཕུལཝ་ཨིན་ཟེར་མས། བླ་མ་རྗེ་བཙུན་རིན་པོ་ཆེ། སྔར་ཡང་ཐུགས་རྗེས་རབ་ཏུ་བཟུང་། ད་ཡང་བཀའ་དྲིན་བསྐྱང་དུ་གསོལ་ཟེར། ད་རྗེ་བཙུན་རིན་པོ་ཆེ་གིས་ཧེ་མ་ཡང་ང་ལུ་ཐུགས་རྗེ་གཟིགས་ཤིག། ནཱ་ལས་ཕར་ད་ཡང་ཐུགས་རྗེ་གཟིགས་གནང་། དོ་རུང་ནཱ་ལས་ཕར་ད་སྦེ་ང་ཏེ་རྗེས་སུ་བཟུང་སྟེ་སྦེ་ང་ལུ་ཐུགས་བརྩེ་བ་གཟིགས་གནང་ཟེར་ཏེ་མགུར་མ་ཨ་ནི་སྦེ་ཕུལ་ཡི་ཟེར་མས། ད་ཨ་ནི་སྦེ་ཕུལཝ་ད་ལུ་རྗེ་བཙུན་རིན་པོ་ཆེ་གི་ཞལ་ནང་རྗེ་བཙུན་རིན་པོ་ཆེ་གིས་ཏེ་རས་ཆུང་པ་ལུ་དེ་སྦེ་བཀའ་གནང་ནུག། རས་ཆུང་པ། ད་ཁྱོད་ལུ་ད་ལྟོ་ཁྱོད་ཀྱིས་སླབ་མི་འདི་མེན་པའི་གི་སྒོམ་ཅིག་ཡོད། དེ་ང་ལུ་གསང་བཞག་མི་བཏུབ། ཏེ་ང་ལུ་སླབ་སྟེ་སྦེ་ཁྱོད་ཀྱི་རྟོགས་པ་ག་ཤར་ཡི་ག་དེ་སྦེ་ཤར་ཡི་ག་ཟེར་ང་ལུ་ལོག་ཚར་ཅིག་ཞུ་སྨ་རེ་ཟེར་རྗེ་བཙུན་རིན་པོ་ཆེ་གིས་དེ་སྦེ་བཀའ་གནང་ཡི་ཟེར་མས། ཏེ་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་ཨ་ནི་སྦེ་བཀའ་གནངམ་ཅིག་རྗེ་བཙུན་རས་ཆུང་པའི་གི་རྒྱུད་ཀྱི་ཉམས་རྟོགས་ཀྱི་ཡོན་ཏན་འདི་ཡར་འཕར་འགྱོ་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་བསྟོད་པའི་མགུར་ཅིག་དེ་སྦེ་ཕུལ་ཡི་ཟེར་མས། བླ་མ་རྗེ་བཙུན་བཀའ་དྲིན་གྱིས། གཉིས་པ་མདུན་གྱི་དོན་ཤེས་རྟོགས། སྣང་བའི་ནང་ནས་སྟོང་པ་ཉིད། དངོས་པོ་ཡིན་སྙམ་མི་བགྱིད་དོ། སྐར་མ་ནང་ནས་མཉམ་ཉིད། དགའ་བྲོད་ཡིན་སྙམ་མི་བགྱིད་དོ། ད་ཕ་བླ་མ་རྗེ་བཙུན་རིན་པོ་ཆེའི་བཀའ་དྲིན་གྱིས་ཏེ་ད་དོན་དག་ཁ་མ་འགྲོ་མདུན་གྱི་དོན་དག་ཅིག་རྟོགས་ཅི་ཟེར། ད་ཆོས་སྣང་བ་ཀུན་རྫོབ་ཀྱི་ཆོས་ཀྱི་ནང་ནས་ཆོས་ཀྱི་གནས་ལུགས་སྟོང་པ་ཉིད་ཀྱི་དོན་འདི་ཏེ་བདག་ཟིན་ཅི། གནས་ལུགས་སྟོང་པ་ཉིད་ཀྱི་དོན་འདི་ངོས་ཟིན་ཚུགས་ཡི། དེ་འབད་ནི་འདི་གིས་ད་དངོས་པོ་ཟེར་མི་འདི་བདེན་པར་གྲུབ་སྟེ་ཡོད་ཟེར་ཏེ་དེ་སྦེ་མནོ་བསམ་མི་བཏང་པས་ཟེར། ད་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་ཁྱོད་ཀྱི་རྟོགས་པ་འདི་ང་ལུ་གསང་བཞག་མི་བཏུབ། དེ་འབདཝ་ལས་བརྟེན་ཁྱོད་ཀྱི་རྟོགས་པ་ཅིག་ང་ལུ་ཕུལ་ཟེར་གསུངམ་ད་ཏེ་རས་ཆུང་པའི་རྟོགས་པ་འདི་ཧེ་མ་དང་མ་འདྲཝ་སྦེ་ཡར་གོང་འཕེལ་སྦེ་འགྱོ་སྟེ་སྦེ་ཏེ་རྗེ་བཙུན་རིན་པོ་ཆེ་ལུ་མགུར་མ་འདི་དེ་སྦེ་ཕུལ་ཡི་ཟེར་ཨིན་མས། ཕ་བླ་མ་རྗེ་བཙུན་བཀའ་དྲིན་གྱིས། གཉིས་པ་མདུན་གྱི་དོན་ཤེས་རྟོགས། སྣང་བའི་ནང་ནས་སྟོང་པ་ཉིད། དངོས་པོ་ཡིན་སྙམ་མི་བགྱིད་དོ། སྐར་མ་ནང་ནས་མཉམ་ཉིད། དགའ་བྲོད་ཡིན་སྙམ་མི་བགྱིད་དོ་ཟེར། ད་རྗེ་བཙུན་རིན་པོ་ཆེའི་བཀའ་དྲིན་ལ་བརྟེན་ཏེ་སྦེ་དོན་དག་ཁ་མ་འགྲོ་མདུན་གྱི་དོན་དག་རྟོགས་ཅི་ཟེར་ཞུཝ་ཨིན་མས། ད་གཅིག་འདི་སྣང་བ་གི་ཆོས་ཆ་ཁྱབ་ཀྱི་ནང་ལས་ཏེ་སྟོང་པ་ཉིད་ཀྱི་དོན་དག་འདི་རྟོགས་ཅི་ཟེར། དེ་འབདཝ་ལས་བརྟེན་ད་ནཱ་ལས་ཕར་ད་དངོས་པོ་འདི་ཚུ་བདེན་པར་གྲུབ་པ་ཡོད་ཟེར་དེ་སྦེ་མནོ་བསམ་མི་བཏང་ཟེར། ད་དཀར་དམར་ཧོནམ་སེརཔོ་ཟེར་གྱི་ཆོས་ག་ར་ཏེ་ཁྱད་པར་མེད་པར་ཅོག་ར་འཐདཔ་བདེན་པ་མེད་པར་མཉམ་པ་ཉིད་ཨིནམ་ཧ་གོ་ཡི་ཟེར། དེ་འབད་ནི་འདི་གིས་ནཱ་ལས་ཕར་ད་ཏེ་གཅིག་ཚུར་སྒྲུབ་གཅིག་ཕར་དགག་སྦེ་ཏེ་འབད་དགོཔ་མིན་འདུག་ཟེར། ད་སྟོང་པའི་ནང་ནས་ཆོས་སྐུ་ཉིད། བྱ་རྩོལ་ཡིན་སྙམ་མི་བགྱིད་དོ། སྣ་ཚོགས་ནང་ནས་གཉིས་མེད་ཉིད། འདུ་འབྲལ་ཡིན་སྙམ་མི་བགྱིད་དོ། སྒྱུ་ལུས་ནང་ནས་བདེ་ཆེན་ཉིད། སྡུག་བསྔལ་ཡིན་སྙམ་མི་བགྱིད་དོ། ཀུན་རྫོབ་ནང་ནས་དོན་དམ་ཉིད། འཁྲུལ་པ་ཡིན་སྙམ་མི་བགྱིད་དོ། རང་སེམས་ནང་ནས་སངས་རྒྱས་ཉིད། འཁོར་བ་ཡིན་སྙམ་མི་བགྱིད་དོ་ཟེར། ད་ཨ་ནི་སྦེ་ཞུ་ཞུཝ་ཨིན་མས། ད་རང་གི་སེམས་ཀྱི་ནང་ལས་ཏེ་སངས་རྒྱས་ཐོབ་ཚུགས་ཅི་ཟེར། ད་སེམས་ཀྱི་ངོ་བོ་འདི་ཧ་གོ་ཚར་བའི་སྒང་ལས་སངས་རྒྱས་མེན་པ། དེ་འབད་ནི་འདི་གིས་རང་གི་སེམས་ཀྱི་ནང་ལས་སངས་རྒྱས་རྟོགས་ཚུགས་ཅི་ཟེར། དེ་འབདཝ་ལས་ཏེ་ནཱ་ལས་ཕར་ད་འཁོར་བ་ཟེར་མི་ཅིག་ཡོད་ཟེར་ཏེ་དེ་སྦེ་མནོ་བསམ་མི་བཏང་པས་ཟེར། དེ་ཡང་ཨ་ནི་སྦེ་ཞུཝ་ད་རྗེ་བཙུན་རིན་པོ་ཆེ་གིས་ད་ཁྱོད་ཀྱི་སྒོམ་འདི་སྒོམ་པའི་གི་ཉམས་མྱོང་ངོ་མ་འདི་ར་མེན། ད་སྒོམ་པའི་ཉམས་མྱོང་ངོ་མ་འདི་ཏེ་ཨ་ནི་སྦེ་ཐོན་འོང་ཟེར་གསུངས་ཏེ་སྦེ་ཏེ་མགུར་མ་འདི་དེ་སྦེ་གསུངས་ཡི་ཟེར་མས། སྣང་བ་དང་སྟོང་པ་ཁྱད་མེད་ན། ལྟ་བ་ཀློང་དུ་གྱུར་པ་ཡིན། རྨི་ལམ་དང་ཉོན་མོངས་ཁྱད་མེད་ན། སྒོམ་པ་ཀློང་དུ་གྱུར་པ་ཡིན། བདེ་དང་སྡུག་བསྔལ་ཁྱད་མེད་ན། སྤྱོད་པ་ཀློང་དུ་གྱུར་པ་ཡིན་ཟེར། ད་སྣང་བའི་ཆོས་དང་སྟོང་པའི་ཆོས་ཁྱད་པར་མེད་པ་སྦེ་ཡར་སོངམ་འདྲཝ་འབད་བ་ཅིན་ཨ་ནི་ཁ་ལས་ལྟ་བ་ཀློང་དུ་གྱུར་ཏེ་སྦེ་ད་ལྟ་བ་མཐར་ཕྱིན་པ་ཨིན་ཟེར། ད་ཕྱི་རུ་གི་རྨི་ལམ་དང་ཉི་མ་གཉིད་སད་སྡོད་པའི་གི་དུས་ཚོད་གཉིས་འདི་ཁྱད་པར་མེད་པ་སྦེ་ཡར་སོང་པ་ཅིན་སྒོམ་པ་ཀློང་དུ་གྱུར་པ་ཨིན་ཟེར། བདེ་བ་དང་སྡུག་བསྔལ་ཁྱད་པར་མེད་པའི་རྟོགས་ཚརཝ་འདྲཝ་འབད་བ་ཅིན་སྤྱོད་པ་ཀློང་དུ་གྱུར་པ་ཨིན་ཟེར། འདི་དང་ཕྱི་མ་ཁྱད་མེད་ན། གནས་ལུགས་ཀློང་དུ་གྱུར་པ་ཡིན། སེམས་དང་ནམ་མཁའ་ཁྱད་མེད་ན། ཆོས་སྐུ་ཀློང་དུ་གྱུར་པ་ཡིན། སྐྱིད་དང་སྡུག་པ་ཁྱད་མེད་ན། གདམས་ངག་ཀློང་དུ་གྱུར་པ་ཡིན། ཉོན་མོངས་དང་ཡེ་ཤེས་ཁྱད་མེད་ན། རྟོགས་ཚད་ཀློང་དུ་གྱུར་པ་ཡིན། རང་སེམས་དང་སངས་རྒྱས་ཁྱད་མེད་ན། འབྲས་བུ་ཀློང་དུ་གྱུར་པ་ཡིན་ཟེར། ད་སྐྱིད་ཏོང་ཏོ་དང་སྡུག་བསྔལ་དེ་ཚུ་ཁྱད་པར་མེད་པར་འབད་བ་ཅིན་གདམས་ངག་ཀློང་དུ་གྱུར་པ་ཨིན་ཟེར། ཉོན་མོངས་པ་དང་ཡེ་ཤེས་གཉིས་ཁྱད་པར་མེད་པར་རྟོགས་ཚར་ཚར་བ་ཅིན་ལྟ་བ་ཀློང་དུ་གྱུར་པ་ཨིན་ཟེར། ད་རང་སེམས་དང་སངས་རྒྱས་གཉིས་པོ་དེ་ཁྱད་པར་མེད་པར་ཡར་སོང་པ་ཅིན་ད་འབྲས་བུ་ཀློང་དུ་གྱུར་པ་ཨིན་ཟེར། ཏེ་རྗེ་བཙུན་རིན་པོ་ཆེ་གིས་རས་ཆུང་ལུ་དེ་སྦེ་གསུངས་ཡི་ཟེར། རྗེ་བཙུན་རིན་པོ་ཆེ་གིས་དེ་སྦེ་གསུངས་ཚརཝ་ད་ལུ་དེ་ལས་རྗེ་བཙུན་རས་ཆུང་གིས་ད་མཐར་ཐུག་གི་རྟོགས་པ་གི་མགུར་འདི་རྗེ་བཙུན་རིན་པོ་ཆེ་ལུ་དེ་སྦེ་ཕུལ་ཡི་ཟེར་མས། རྗེ་སྐུ་དྲིན་ཅན་ལ་ཕྱག་འཚལ་ལོ། དུ་མ་རོ་གཅིག་མ་རྟོགས་ན། འོད་གསལ་སྒོམ་པ་རྟག་ལྟ་ལ། བདེ་ཆེན་ཟུང་འཇུག་མ་རྟོགས་ན། སྟོང་ཉིད་སྒོམ་པ་ཆད་ལྟ་ཡིན། ཅི་ན་སྒོམ་དུ་མ་ཤེས་ན། མི་རྟོག་སྒོམ་པ་རྣམ་རྟོག་ལ་ཟེར། ད་དུ་མ་རོ་གཅིག་གི་དོན་དག་འདི་ཧ་མ་གོ་བ་ཅིན་འོད་གསལ་གྱི་དོན་སྒོམ་སྟེ་འབད་ས་ཅིག་རུང་རྟག་པའི་གི་དོན་རྟག་པ་ཨིན་ཟེར་མནོ་སྟེ་སྦེ་དོན་སྒོམ་ད་ཅོག་ར་འཐད། ཏེ་རྟག་པར་འཛིན་ལ་ཅོག་ར་འཐད་ཟེར། བདེ་ཆེན་ཟུང་འཇུག་གི་དོན་འདི་རྟོགས་མ་ཚུགས་པ་ཅིན་སྟོང་ཉིད་ཀྱི་དོན་སྒོམ་སྟེ་འབད་ས་ཅིག་རུང་ཆད་པར་ལྟ་བའི་གྲས་སུ་ཚུདཔ་ཨིན་ཟེར། སྣང་ཚད་ཅིག་ཏེ་སྒོམ་ཉམས་ལེན་འབད་མ་ཤེས་པ་ཅིན་རྣམ་པར་མི་རྟོག་པའི་གི་དོན་སྒོམ་སྟེ་འབད་ས་ཅིག་རུང་དོན་དག་ལུ་རྣམ་རྟོག་ར་ཨིན་ཟེར། ད་རྗེ་བཙུན་རས་ཆུང་གིས་རྟོགས་པའི་གི་མགུར་འདི་དེ་སྦེ་ཕུལཝ་ད་ལུ་རྗེ་བཙུན་རིན་པོ་ཆེ་གནམ་མེད་ས་མེད་ཐུགས་མཉེས་ཏེ་སྦེ་ད་སློབ་མ་སྣོད་དང་ལྡན་པ་སློབ་མ་སྐལ་བ་དང་ལྡན་པ་ཟེར་མི་འདི་རྗེ་བཙུན་རས་ཆུང་ཁྱོད་བཟུམ་ཨིན་ཟེར་དེ་སྦེ་བཀའ་གནང་ཡི་ཟེར་མས། དེ་ལས་ད་རྗེ་བཙུན་རིན་པོ་ཆེ་གིས་རྗེ་བཙུན་རས་ཆུང་ལུ་སྤྱིར་ཏེ་ད་ང་བཅས་ར་ཆོས་བཤད་ནི་ལུ་ཏེ་སྤྲོ་བ་མ་སྐྱེས་པར་ཏེ་ཁ་ནང་དུ་ལོག་སྟེ་སྦེ་སྒོམ་ཉམས་ལེན་འབད་དེ་སྦེ་ཏེ་ཁ་ནང་དུ་ལོག་སྟེ་སྦེ་བལྟ་ཟེར་དེ་སྦེ་བཀའ་གནང་ཡི་ཟེར་མས། ད་རྗེ་བཙུན་རིན་པོ་ཆེ་གིས་སྒོམ་ཉམས་ལེན་འབད་དེ་སྦེ་ཁ་ནང་དུ་ལོག་བལྟ་དགོ་པའི་སྐོར་ལས་ཏེ་མགུར་མ་ཅིག་གསུངས་གནང་ནུག་མས། ཨ་ནི་མགུར་མ་འདི་གསུངས་གནང་ཚརཝ་ད་ལུ་དེ་གི་ལན་ལུ་རྗེ་བཙུན་རས་ཆུང་གིས་མགུར་མ་འདི་ལོག་དེ་སྦེ་ཕུལ་ཡི་ཟེར་མས། དད་པ་འགྱུར་མེད་ཀྱི་རྩ་བ་ཅན། ལས་དང་པོའི་དུས་སུ་བསྟེན་པ་ཡིན། ཆོས་ལྡན་རྣམ་དག་གི་རྩ་བ་ཅན། བསོད་ནམས་གསོག་ཏུ་བསྟེན་པ་ཡིན། ཐུན་བཞིའི་རྣལ་འབྱོར་བདེ་བ་ཅན། བསྐྱེད་རིམ་མཚན་བཅས་ཀྱི་དུས་སུ་བསྟེན་པ་ཡིན་ཟེར། ད་དད་པ་འགྱུར་བ་མེད་པའི་རྩ་བ་འདི་ད་ང་བཅས་ལས་དང་པོ་པའི་དུས་སུ་ལུ་དགོ་ཟེར་གལ་ཆེ་ཟེར། ད་ཆོས་ལྡན་རྣམ་དག་གི་རྩ་བ་ཅན་ད་ང་བཅས་ཆོས་ལུ་དད་པ་མོས་གུས་ཆོས་སྒྲུབ་ནི་གི་མནོ་བསམ་ད་ཨ་ནི་འདི་ཏེ་བསོད་ནམས་གསོག་པའི་བསྟེན་པའི་དགོ་པའི་ཨིན་ཟེར། ད་ཉིནམ་གཅིག་ནང་ལུ་ཐུན་བཞི་གི་རྣལ་འབྱོར་ཏེ་ཉམས་སུ་ལེན་མི་འདི་ད་བསྐྱེད་རིམ་མཚན་བཅས་སྒྲུབ་པའི་གི་དུས་ལུ་དགོ་པའི་ཨིན་ཟེར། སེང་གེ་གངས་ལ་གནས་པ་ཡང་། མ་ཡི་ཁོང་ནས་རྩལ་གསུམ་རྫོགས། སེང་ཕྲུག་རང་གནས་གངས་མཐིལ་འགྲིམ། གཅན་གཟན་ཚོགས་བཅས་ཉམས་མི་དགའ། བདེ་ཆེན་དབྱངས་ཀྱི་རྒྱལ་པོ་ཆེ། ད་སེང་གེ་ཡར་གངས་ལུ་གནས་པའི་གི་སྐབས་ལུ་ད་སེང་གེ་འདི་ཨའི་གི་ཕོཝ་ནང་ལས་ར་སེང་གེ་གི་ལུས་ཀྱི་སྟོབས་རྩལ་ནུས་པ་འདི་རྫོགས་ཏེ་སྦེ་ཨིན། ད་སེང་གེ་ཕྱུ་གུ་སྦེ་སྡོད་པའི་སྐབས་ལས་ར་ཡར་གངས་རི་ཁ་ཡོད་མི་འདི་ཚུ་འགྲིམ་སྟེ་སྦེ་སྡོདཔ་ཨིན་ཟེར། དེ་འབདཝ་ལས་བརྟེན་གཅན་གཟན་ཁྲི་དང་འབུམ་པའི་ཚོགས་འདི་ཡོད་ས་ཅིག་ལུ་མི་འདྲོག་ཟེར། ད་གཅན་གཟན་འདི་སེང་གེ་འདི་གཅན་གཟན་ག་ར་གི་རྒྱལཔོ་ཨིན་ཟེར། ད་ཨ་ནི་གི་དཔེ་སྦེ་མགུར་མ་ཕུལ་ཕུལཝ་ཨིན་པས། བླ་མའི་ཐུགས་སྲས་རས་ཆུང་པ། བླ་མའི་དྲུང་ནས་ཉམས་མྱོང་གིས། རི་ཁྲོད་དབེན་པ་རྟོགས་པ་སྦྱངས། རྐྱེན་ངན་བྱུང་ཡང་ཉམས་མི་དགའ། སྡུག་བསྔལ་བདེ་བ་ཆེན་པོའི། ཆོས་ཉིད་འདི་ལྟར་གནས་པ་ལ། རྣལ་འབྱོར་བྱང་ཆུབ་འཚོལ་བ་རྣམས། འཁོར་བའི་གནས་སུ་ལྷུང་མི་སྲིད། འཁོར་བར་ལྷུང་ཡང་ཉམས་མི་དགའ། འཁོར་བ་བྱང་ཆུབ་ལམ་དུ་བདེ་ཟེར། ད་དོན་དག་འདི་རྗེ་བཙུན་རས་ཆུང་ཁོ་བླ་མ་རྗེ་བཙུན་རིན་པོ་ཆེ་གི་དྲུང་ལས་ར་ཉམས་མྱོང་ཚུ་རྒྱས་ཚར་ཡི་ཟེར། དེ་ལས་རི་ཁྲོད་དབེན་པ་ནང་ལུ་རྟོགས་པ་བསྐྱངས་ཡི་ཟེར། དེ་འབདཝ་ལས་ཏེ་རྐྱེན་ངན་པ་ག་ཅི་བྱུང་སྟེ་འབད་ས་ཅིག་ལུ་དེ་གིས་ལཱ་ཁྱད་མི་ཚུགས་ཟེར། དེ་ལས་ད་སྡུག་བསྔལ་དེ་བདེ་བ་ཆེན་པོའི་གི་ཆོས་ཉིད་ཀྱི་རང་བཞིན་སྦེ་གནས་ཏེ་སྦེ་ཡོད་ཟེར། དེ་བཟུམ་མའི་གི་རྣལ་འབྱོར་དེ་བྱང་ཆུབ་ཀྱི་གོ་འཕང་འཚོལ་བའི་སྐབས་ལུ་འཁོར་བའི་གནས་སུ་ལུ་ལྷུང་མི་སྲིད། འཁོར་བ་ནང་ལུ་ཏེ་ད་མི་འཁོར་རོ་ཟེར། ག་དེམ་ཅིག་སྦེ་འཁོར་བ་ནང་ལུ་སྐྱེས་ཏེ་འབད་ས་ཅིག་རུང་དེ་ལུ་ཏེ་འཚེ་བ་དང་ཉམ་ང་བ་དང་འདྲོགཔ་ག་ནི་མེད་ཟེར། ག་ཅི་སྦེ་ཟེར་བ་ཅིན་འཁོར་བ་འདི་ར་སངས་རྒྱས་ཀྱི་གོ་འཕང་བྱང་ཆུབ་ཀྱི་ལམ་སྦེ་འགྱུར་ཚུགས་ཟེར་ཞུ་ཞུཝ་ཨིན་པས། རྗེ་བཙུན་རས་ཆུང་གིས་མགུར་མ་ཨ་ནི་སྦེ་ཕུལཝ་ད་ལུ་རྗེ་བཙུན་རིན་པོ་ཆེ་གིས་ཏེ་རས་ཆུང་ལུ་རྗེ་བཙུན་རས་ཆུང་པ་ཁྱོད་དེ་ཚུན་ཚོད་རང་མཐོང་དང་ཁ་ཕོ་མ་ཆེ་ཟེར་གསུངས། ད་རང་མཐོང་ཟེར་བ་ཅིན་ད་ང་གིས་དེ་སྦེ་འབད་ཚུགས་དེ་སྦེ་ཨིན་ཟེར་དེ་བཟུམ་སྦེ་ཏེ་མནོ་བསམ་མ་བཏང་ཟེར། ཁ་ཕོ་ཟེར་མི་འདི་རང་གིས་ཏེ་རང་ད་ཁྱེད་གནམ་མེད་ས་མེད་ལྕོགས་གྲུབ་ཡོད་ལོ་འཇོན་ཐང་ཡོད་ལོ་ཟེར་ཨ་ནི་སྦེ་སླབ་པ་ཅིན་ཏེ་ད་རང་གིས་རང་ར་ཨིན་ར་འདྲཝ་སྦེ་སླབ་མི་འདི་ལུ་ཁ་ཕོ་ཟེར་སླབ་ཨིན་པས། ད་ཨ་ནི་དེ་སྦེ་མ་སླབ་ཟེར་གསུངས་མས། དང་པོ་ལས་ར་ཏེ་སངས་རྒྱས་པ་ཨིན་ཟེར་ད་རྟོག་པ་ངན་པ་རྣམ་རྟོག་ངན་པའི་གི་ད་འུ་ཚུགས་བྱུངམ་འདྲ་བ་ཅིན་རྣམ་རྟོག་ངན་པ་བྱུངམ་འདྲ་བ་ཅིན་ཏེ་དཀའ་ལས་ཁག་འོང་ཟེར་དེ་སྦེ་གསུངས་ཡི་ཟེར། ཏེ་དོ་རུང་རྗེ་བཙུན་རས་ཆུང་གིས་ཚར་གཅིག་འབདཝ་ཅིག་ཁར་ལུ་རྗེ་བཙུན་རིན་པོ་ཆེ་ལུ་དྲི་བ་དེ་སྦེ་ཞུ་ཞུཝ་ཨིན་པས། ཏེ་ང་བཅས་ར་ཡུལ་འདི་ཕ་ཡུལ་འདི་ད་ཕ་ཡུལ་འདི་ཏེ་ཉོན་མོངས་པ་རྒྱས་ནི་གི་གཞི་ཨིན་ཟེར་དེ་སྦེ་ཐོན་མི་འདུག་སྨོ་ཤིག་ལགས། ཕ་ཡུལ་གཡུས་ཁ་ལུ་སྡོདཔ་འདྲ་བ་ཅིན་ཏེ་ཡུདཔ་ཅིག་ཁ་ལས་ད་རང་གི་དགྲ་བྱང་ཆུབ་ལུ་ཞེ་སྡང་མེ་བཟུམ་སྦེ་འབར། རང་གི་གཉེན་ཉེ་དུ་ཏེ་བུ་དང་ཆུང་མ་ཨམ་སྲུ་ད་འདི་ཚུ་ལུ་འདོད་ཆགས་ཆུ་བཟུམ་སྦེ་གཡོ། དེ་ལས་འབད་དགོཔ་འདི་འབད་མ་བཏུབ་འདི་ཨིན་ཟེར་ཏེ་མནོ་བསམ་བཏང་ནི་གི་ཤེས་རབ་ཀྱི་སེམས་འདི་ཚུ་ཏེ་ད་ཕར་མེདཔ་འགྱོ་སྟེ་སྦེ་ཏེ་དེ་སྦེ་འབདཝ་ཨིན་ཟེར་དེ་འབད་ནི་གི་ཕ་ཡུལ་སྤང་དགོ་ཟེར་ཐོན་ནི་ཡོདཔ་སྨོ་ཤིག་ལགས། ཏེ་དེ་འབད་ནི་འདི་གིས་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་ད་ང་བཅས་ར་ཡུལ་འདི་སྤངམ་འདྲ་བ་ཅིན་ཏེ་ཆོས་ཏེ་ཕྱེད་ཀ་འདི་ཏེ་དེ་གིས་འགྲུབ་ཚརཝ་ཨིན་ཟེར། ཏེ་སླབ་ནི་ཅིག་འདུག། ཏེ་བདེན་ག་ག་དེ་སྦེ་ཨིན་ན། ཕ་ཡུལ་སྤངམ་ཙམ་ཅིག་གིས་ཏེ་ཆོས་ཕྱེད་ཀ་འགྲུབ་ཚར་གྱི་གོ་ཆོད་ག་ག་དེ་སྦེ་ཨིན་ན་ཟེར་ཞུཝ་ད་ལུ་ཏེ་རྗེ་བཙུན་རིན་པོ་ཆེ་གིས་ཕ་ཡུལ་སྤངས་པའི་གཞན་མི་ཡང་ཟེར་གྱི་མགུར་མ། ད་ཕ་ཡུལ་སྤངམ་འདྲ་བ་ཅིན་ཏེ་ང་བཅས་ཉོན་མོངས་པ་སྐྱེ་ནི་འདི་ཚུ་ཆུང་། དེ་ལས་སེམས་ལུ་དད་པ་ངེས་འབྱུང་སྐྱོ་ཤས་འདི་ཚུ་ཡང་འཕེལ་གྱི་སྐོར་ལས་ཏེ་མགུར་མ་འདི་ཚུ་དེ་སྦེ་གསུངས་གནང་ཡི་ཟེར་མས། རྗེ་བཙུན་རིན་པོ་ཆེ་གིས་མགུར་མ་འདི་ཚུ་གནངམ་ད་ལུ་དེའི་ཞུ་ལན་སྦེ་རྗེ་བཙུན་རས་ཆུང་གིས་མགུར་མ་འདི་དེ་སྦེ་ཕུལ་ཡི་ཟེར་མས། རྗེ་དུས་གསུམ་སངས་རྒྱས་རས་ཆེན་ལ། བདག་ཁ་ཙ་མུན་པར་གསོལ་བ་དང་། སྤྱིར་འཁོར་བའི་ཆོས་ལ་སུན་ཕྱུང་ནས། ཆོས་མྱ་ངན་འདས་ལ་དད་པ་དཀའ། ད་དུས་གསུམ་གྱི་སངས་རྒྱས་རྗེ་བཙུན་རིན་པོ་ཆེ་ལུ་ཁ་ཙ་མུན་པ་སེམས་ཀྱི་གཏིང་ལས་ར་གསོལཝ་བཏབ་ཨིན་ཟེར། སྤྱིར་འཁོར་བའི་གི་ཆོས་ལུ་ཏེ་དེ་ལས་ད་ཞེན་པ་ལོག་སྟེ་སྦེ་འཁོར་བ་དེ་སྡུག་བསྔལ་གྱི་རང་བཞིན་ཨིན། ད་དེ་ལས་ཐར་དགོ་པས་ཟེར་དེ་བཟུམ་མའི་མནོ་བསམ་བཏང་སྟེ་སྦེ་ཏེ་ཡང་མྱ་ངན་ལས་འདས་པ་སངས་རྒྱས་གོ་འཕང་ཐར་པའི་གོ་འཕང་དེ་ཐོབ་དགོ་པས་ཟེར་དེ་སྦེ་མནོ་བསམ་བཏང་སྡོད་མི་གི་དད་པ་སྐྱེས་ཏེ་འདི་གནམ་མེད་ས་མེད་དཀའ་ལས་ཁག་དྲགས་ཨིན་ཟེར་ཞུཝ་མས། འཇིག་རྟེན་གཡེང་བ་ཀུན་སྤངས་ནས། དལ་འབྱོར་འཛོམས་པའི་མི་ལུས་དཀའ། ཟེར་ད་འཇིག་རྟེན་གྱི་གཡེང་བ་ད་འཇིག་རྟེན་གྱི་ལཱ་ཚོང་དང་སོ་ནམ་ཨ་ནི་བཟུམ་མའི་གི་ལཱ་དེ་ཚུ་སྤངས་ཏེ་སྦེ་ཏེ་དལ་བ་བརྒྱད་དང་འབྱོར་པ་བཅུ་འཛོམས་པའི་གི་མི་ལུས་དེ་ཐོབ་དཀའ་ལས་ཁག་དྲགས་ཨིན་ཟེར་གསུངས་མས། ན་དང་ཚ་བ་ཀུན་སྤངས་ནས། བསྐྱར་དུ་སྒྲུབ་པའི་ཕུང་པོ་དཀའ། ད་ན་ནི་ཚ་ནི་དེ་ཚུ་ག་ནི་མེད་པའི་གི་ ཏེ་དམ་པའི་ཆོས་ལུ་བཀོད་བཏུབ་པའི་གི་ཏེ་ང་བཅས་ར་གི་གཟུགས་འདི་ཕུང་པོ་འདི་ཐོབ་དཀའ་ལས་ཁག་དྲགས་ཨིན་ཟེར་ཞུ། བསམ་པ་ལྟ་སྤྱོད་མཐུན་པ་ཡིས། རྒྱུན་དུ་འགྲོགས་པ་ཟླ་གྲོགས་དཀའ་ཟེར། རང་དང་མནོ་བསམ་ཡང་བཏང་ཐངས་ཅོག་ར་འཐདཔ་འབད་བཞག་ཡང་ཅོག་ར་འཐདཔ་སྦེ་འབད་མི་གི་རང་གི་ཏེ་མནོ་བསམ་བཏང་ཐངས་ལཱ་དང་བྱ་བ་ག་ཅི་འབད་ས་ཅི་རུང་ཅོག་ར་འཐདཔ་སྦེ་འབད་མི་གི་དུས་རྒྱུན་དུ་རང་དང་མཉམ་སྡོད་མི་གི་ཆ་རོགས་འདི་ཏེ་དཀའ་ལས་ཁག་དྲགས་ཡོད་ཟེར་ཞུཝ་མས། དད་པ་སྐྱོ་དུབ་མེད་པ་ཡིས། རི་ཁྲོད་འགྲིམ་པའི་སློབ་མ་དཀའ། ད་དད་པ་ལུ་འགྱུར་བཅོས་མེད་པ། ཏེ་ད་དད་པ་ལུ་འགྱུར་བ་མེད་པ་འབད་ཞིན་ན་སྦེ་ཡར་གངས་ཁྲོད་རི་ཁྲོད་དབེན་པའི་རི་ཁྲོད་འདི་ཚུ་འགྲིམ་སྡོད་མི་གི་སློབ་མ་ཡང་དཀའ་ལས་ཁག་དྲགས་ཨིན་ཟེར་ཞུཝ་མས། ལུང་རིགས་མན་ངག་གསུམ་འཛོམས་པའི། ཐུགས་རྗེ་ཅན་གྱི་སློབ་དཔོན་དཀའ། འཇིགས་དང་དོགས་པ་སྤངས་པའི། ཕུན་སུམ་ཚོགས་པའི་སྒྱུ་མ་དཀའ། ད་ལུང་རིགས་པ་མན་ངག་འདི་ཚུ་ག་ར་མཁྱེན་མི་གི་ཐུགས་རྗེ་དང་ལྡན་མི་གི་སློབ་དཔོན་ནི་ཏེ་དུས་དེང་སང་ལུ་ཐོབ་དཀའ་ལས་ཁག་དྲགས་ཨིན་པས་ཟེར་ཞུཝ་མས། དེ་ལས་ད་ཉེན་ཁ་འཇིགས་པ་ད་འདི་ཚུ་ག་ཅི་ཡང་མེད་པའི་གི་ཏེ་ས་ག་ཅི་ར་ཆུ་མེ་དེ་ལས་ཟས་གོས་འདི་ཚུ་ཕུན་སུམ་ཚོགས་ཏོག་ཏོ་འབད་མི་གི་ཏེ་དགོན་པ་འདི་དཀའ་ལས་ཁག་དྲགས་ཨིན་ཟེར་ཞུཝ་མས། དེ་རྣམས་ཐམས་ཅད་ཀུན་འཛོམས་ཡང་། རྩེ་གཅིག་གནས་པའི་བསམ་གཏན་དཀའ། སྡུག་བསྔལ་སྐྱེད་པའི་ཁྱིམ་དག་ལ། བདེ་སྐྱིད་འཛིན་པ་ཤིན་ཏུ་གླེན་ཟེར། ད་ཆ་རོགས་རང་དང་ལྟ་སྤྱོད་མཐུན་པའི་གི་ཆ་རོགས། དེ་ལས་མཐུན་རྐྱེན་ཕུན་སུམ་ཚོགས་པའི་གི་དགོན་པ། དེ་ལས་ལུང་དང་རིགས་པ་མན་ངག་གསུམ་མཁྱེན་པའི་གི་སློབ་དཔོན། དེ་ལས་ད་ན་ཚ་མེད་པའི་གི་གཟུགས། ད་དེ་ཚུ་ག་ར་འཛོམས་ཏེ་སྦེ་ཡོད་དེ་འབད་ས་ཅི་རུང་ད་སྒོམ་ཉམས་ལེན་རྩེ་གཅིག་ཏུ་ཏེ་སྒོམ་ཉམས་ལེན་འབད་དེ་སྦེ་སྡོད་ཚུགས་ནི་དེ། ཏེ་ད་རྩེ་གཅིག་ཏུ་སེམས་མ་ཡེངས་པར་ཕར་སྒོམ་གྱི་ཐོག་ལུ་མཉམ་བཞག་གི་ཐོག་ལུ་བཞག་ཚུགས་ནི་དེ་གནམ་མེད་ས་མེད་དཀའ་ལས་ཁག་དྲགས་ཨིན་ཟེར་ཞུཝ་མས། སྡུག་བསྔལ་སྐྱེད་པའི་ཁྱིམ་དག་ལ། བདེ་སྐྱིད་འཛིན་པ་ཤིན་ཏུ་གླེན་ཟེར། ད་རང་ལུ་སྡུག་བསྔལ་བྱུང་ཡི་གི་ད་ཁྱིམ་ཐབ་ཟེར་ཏེ་དེ་ལས་ད་རྨགཔ་ཕོ་སྐྱེས་འབད་བ་ཅིན་རྨགཔ། ད་འདི་ཚུ་ལུ་ད་ཨམ་སྲུ་གི་རྨགཔ་འདི་ད་འདི་ལུ་ཏེ་དེ་ལས་དགའ་ཏོག་ཏོ་སྐྱིད་ཏོང་ཏོ་འདུག་མནོ་མནོ་བསམ་བཏང་སྡོད་མི་འདི་གནམ་མེད་ས་མེད་རྩ་འགེངས་སོང་པས། ད་ང་བཅས་ར་གཉེན་རྐྱབ་སྟེ་དེ་ལས་ཨ་ནི་སྦེ་སྡོདཔ་འདྲཝ་འབད་བ་ཅིན་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཚོར་སྡོད་མི་འདི་གནམ་མེད་ས་མེད་རྩ་འགེངས་ཨིན་པས་ཟེར་ཞུཝ་མས། བསགས་ཀྱང་ལུས་པའི་ནོར་རྫས་ལ། སྡིག་དང་བསྡོངས་ནས་གསོག་པ་གླེན་ཟེར། ང་བཅས་ར་ག་དེམ་ཅིག་བསགས་ཏེ་འབད་ས་ཅི་རུང་རྒྱུ་ནོར་ལོངས་སྤྱོད་འདི་ཏེ་ཕར་ལོག་སྟེ་མར་བཀོ་བཞག་སྟེ་སྦེ་ཏེ་ཤི་འགྱོ་དགོ་སྨོ། དེ་བཟུམ་མའི་གི་བསགས་ཏེ་འབད་ས་ཅི་རུང་ལོག་སྟེ་མར་བཀོ་བཞག་འགྱོ་དགོ་པའི་གི་རྒྱུ་ནོར་ལོངས་སྤྱོད་ལུ་ཏེ་ད་ལྟོ་རྒྱུ་ནོར་ལོངས་སྤྱོད་འདི་ཏེ་སྡིག་པ་དང་སླ་བསྲེ་སྟེ་སྦེ་རོགས་མགུ་སྐོར་རྐྱབ་ཤོབ་རྐྱབ་དེ་ལས་སེམས་ཅན་བསད་ཨ་ནི་བཟུམ་སྦེ་ཨརཝ་བརྐུ་ཨ་ནི་བཟུམ་སྦེ་སྡིག་པ་དང་ཏེ་གཅིག་ཁར་སླ་བསྲེ་སྟེ་སྦེ་རྒྱུ་ནོར་ལོངས་སྤྱོད་བསག་ནི་འདི་གནམ་མེད་ས་མེད་རྩ་འགེངས་ཨིན་པས་ཟེར་ཞུཝ་མས། སྒྱུ་ལུས་འབྱུང་བཞིའི་གཡར་པོ་ལ། བདག་ཏུ་འཛིན་པ་ཤིན་ཏུ་གླེན། འཆི་བ་ནམ་ཡང་ཆ་མེད་ལ། ཚེ་འདིར་ཆགས་པ་ཤིན་ཏུ་གླེན། ང་བཅས་ར་གི་གཟུགས་འདི་སྒྱུ་ལུས་ཟེར་མི་འདི་ང་བཅས་ཀྱི་གཟུགས་ཨ་ནི་ཏེ་ས་ཆུ་མེ་རླུང་འབྱུང་བ་བཞི་གི་ཏེ་གཉའ་བཞག་བཞགཔ་བཟུམ་ཅིག་ཨིན་ཟེར་མས། དེ་བཟུམ་སྦེ་གི་ང་བཅས་ཀྱི་གཟུགས་ཏེ་གཉའ་བཞག་བཞགཔ་བཟུམ་འདི་ལུ་ད་དེ་ཉིད་ཀྱི་ཨིན་མནོ་སྟེ་སྦེ་ཏེ་ང་ང་ར་ཨིན་ང་ང་ཟེར་ཏེ་དེ་ལུ་གནམ་མེད་ས་མེད་ཞེན་ཆགས་ཆགས་སྐྱེས་ཏེ་སྦེ་བདག་ཏུ་འཛིན་སྡོད་མི་འདི་གནམ་མེད་ས་མེད་རྩ་འགེངས་ཨིན་པས་ཟེར་ཞུཝ་མས། ང་བཅས་ར་ཤི་ནི་འདི་ད་རིས་འོང་ཤི་འོང་ག་ནངས་པ་ཤི་འོང་ག་གནངས་ཚེ་ཤི་འོང་ག་ནམ་ཐོན་ག་ཏན་ཏན་མེད་ཟེར་མས། ད་འཆི་བ་ནམ་ཡང་ཆ་མེད། ད་ཤི་ནི་འདི་ནམ་ཤི་འོང་ག་ཏན་ཏན་མེདཔ་ཨིན་ཏེ་འབད་ས་ཅི་རུང་ད་ང་བཅས་ར་ཏེ་ད་མནོ་བསམ་བཏང་ཚད་ཅིག་འདི་ཚེ་ད་རིས་ཀྱི་མནོ་བསམ་ར་བཏང་ལཱ་འབད་ཚད་ཅིག་འདི་ཚེ་ད་རིས་ཀྱི་དོན་དག་ལུ་ར་ལཱ་འབད་འབད་ཨ་ནི་སྦེ་ཚེ་འདི་ལུ་ཆགས་སྡོད་མི་འདི་གནམ་མེད་ས་མེད་རྩ་འགེངས་ཨིན་པས་ཟེར་ཞུཝ་མས། ཁོ་བོ་བླ་མ་ཐུགས་དགྱེས་ཚེ། བསོད་ནམས་བསགས་པའི་མི་ལུས་ཐོབ། ཐོབ་པས་ཆུད་ཟོས་མ་བཏང་བར། སངས་རྒྱས་བསྟན་པའི་སྒོར་ཞུགས་ནས། བརྒྱུད་ལྡན་བླ་མ་ཁྱོད་དང་མཇལ་ཟེར། ད་ང་རྗེ་བཙུན་རས་ཆུང་ང་ཏེ་བླ་མ་རྗེ་བཙུན་རིན་པོ་ཆེ་མཆོག་གི་ཐུགས་ཀྱི་སྲས་ཨིན་ཟེར་མས། ཐུགས་ཀྱི་སྲས་རྗེ་བཙུན་རས་ཆུང་ང་ཚེ་རབས་སྔོན་མ་བསོད་ནམས་བསགས་ལུ་བརྟེན་ཚེ་ད་རེས་ལུ་དལ་འབྱོར་གྱི་མི་ལུས་ཐོབ་ཅི་ཟེར་ཞུཝ་མས། ཐོབ་པས་ཆུད་ཟོས་མ་བཏང་བར། སངས་རྒྱས་བསྟན་པའི་སྒོར་ཞུགས་ནས་ཟེར། ད་བསོད་ནམས་བསགས་པའི་གི་འབྲས་བུ་མི་ལུས་རིན་པོ་ཆེ་ཐོབ་མི་འདི་ད་བར་དོ་ཆུད་ཟོས་མ་བཏང་བར་ཏེ་སངས་རྒྱས་ཀྱི་བསྟན་པའི་གི་ཏེ་སྒོར་ཞུགས་ཅི་ཆོས་སྒྲུབ་མི་གི་གྲལ་འཛུལ་ཡི་ཟེར་ཞུཝ་མས། བརྒྱུད་ལྡན་བླ་མ་ཁྱོད་དང་མཇལ། གསང་སྔགས་ཟབ་མོའི་ཉམས་ལེན་བྱས། ཏེ་བརྒྱུད་པ་དང་ལྡན་པའི་གི་བླ་མ་རྗེ་བཙུན་རིན་པོ་ཆེ་ཁྱོད་དང་ཞལ་མཇལ་གསུང་ཐོས་འབདཝ་ལས་བརྟེན་ཏེ་གསང་སྔགས་ཟབ་མོའི་གི་ཆོས་འདི་ཚུ་ཏེ་སྒྲུབ་པ་ཉམས་ལེན་འབད་དེ་སྦེ་ཡོད་ཟེར་ཞུཝ་མས། ད་ལྟ་འཁོར་འདས་སྤང་བླང་བྲལ། ཆོས་མཐུན་སྤྱོད་པས་འགྲོ་བ་འདྲེན། བླ་མའི་བཀའ་དྲིན་ཡིན་པར་གོ། བྱིན་གྱིས་རློབས་ཤིག་རིན་ཆེན་རྗེ། ད་ལྟ་སྐྱིད་པའི་ཉི་མ་ཤར་ཟེར། ད་གསང་སྔགས་ཟབ་མོ་ཉམས་ལེན་འབད་འབདཝ་ལས་བརྟེན་ད་ད་ལྟོ་འཁོར་བ་འདི་སྤང་བྱ་ཨིན། མྱ་ངན་ལས་འདས་པ་འདི་ཚུར་བླང་བྱ་ཨིན་ཟེར་མནོ་ཨ་ནི་བཟུམ་མའི་གི་ཏེ་མནོ་བསམ་བཏང་ནི་གི་མནོ་བསམ་འདི་དང་འཁྲིལ་ཏེ་སྦེ་འཁོར་འདས་གཉིས་པོ་འདི་སྤང་བླང་དང་འཁྲིལ་ཏེ་སྦེ་ཡར་སོ་ཡི་ཟེར་ཞུཝ་མས། ད་ཆོས་དང་མཐུན་པའི་གི་སྤྱོད་པ་གི་སྒོ་ལས་ཏེ་འགྲོ་བ་སེམས་ཅན་འདི་ཚུ་ཐར་པའི་གི་གོ་འཕང་འདྲེན་མི་ཨིན་ཟེར་ཞུཝ་མས། ད་ཨ་ནི་ཁོ་གིས་ཨ་ནི་སྦེ་འཁོར་འདས་སྤང་བླང་དང་བྲལ་བ་ཏེ་ཆོས་དང་མཐུན་པའི་སྤྱོད་པ་གིས་འགྲོ་བ་སེམས་ཅན་ལུ་ཕན་བཏགས་འབད་མི་འདི་ཚུ་ག་ར་བླ་མ་རྗེ་བཙུན་རིན་པོ་ཆེ་གི་ཆོས་བཀའ་དྲིན་ཨིན་ཟེར་ཞུཝ་མས། བླ་མའི་བཀའ་དྲིན་ཨིན་པར་གོ་ཟེར། ད་བྱིན་གྱིས་རློབས་ཤིག་རིན་ཆེན་རྗེ། ད་ལྟ་སྐྱིད་པའི་ཉི་མ་ཤར་ཟེར་མི་འདི། ད་དེ་འབདཝ་ལས་བརྟེན་རྗེ་བཙུན་རིན་པོ་ཆེ་གིས་ནཱ་ལས་ཕར་ད་སྦེ་ང་ལུ་ཐུགས་རྗེས་གཟིགས་བྱིན་གྱིས་བརླབས་གནང་ཟེར། ད་རྗེ་བཙུན་རིན་པོ་ཆེ་ཁྱོད་ཀྱི་བཀའ་དྲིན་ལུ་བརྟེན་ང་ད་ལྟོ་ཚེ་འདི་ལུ་ཏེ་དགའ་ཏོག་ཏོ་སྐྱིད་ཏོང་ཏོ་སྦེ་སྡོད་ནི་གི་ཉིནམ་འདི་ཤར་ནི་འགོ་བཙུགས་ད་ཡི་ཟེར། ཏེ་མགུར་མ་ཨ་ནི་སྦེ་རྗེ་བཙུན་རས་ཆུང་གིས་རྗེ་བཙུན་རིན་པོ་ཆེ་ལུ་ཨ་ནི་སྦེ་ཕུལ་ཕུལཝ་ཨིན་མས། ད་རྗེ་བཙུན་རས་ཆུང་གིས་མགུར་མ་ཨ་ནི་སྦེ་ཕུལཝ་ད་ལུ་རྗེ་བཙུན་གྱིས་དེ་སྦེ་བཀའ་གནང་ཡི་ཟེར་མས། ངེས་ཤེས་ད་ཁྱོད་ར་གིས་ཁྱོད་ཀྱིས་ང་ལུ་ཕུལ་མི་གི་མགུར་མ་དེ་གི་ངེས་ཤེས་ཁྱོད་རའི་སེམས་ལུ་ཏེ་སྐྱེས་ཡོདཔ་འདྲཝ་ཅིག་སེམས་ལུ་སྐྱེས་ཡོད་པའི་གི་ངེས་ཤེས་དེ་ཏེ་ངོ་མ་ར་ཨིན་ཟེར། དོན་དམ་ཨིན་ཟེར། ཏེ་ད་དེ་སེམས་ལུ་མ་ཁ་བར་ཁ་ཙམ་གྱི་སྒོ་ནས་དེ་སྦེ་ཤེསཔ་འདྲཝ་འབད་བ་ཅིན་དེ་འཆལ་གཏམ་ཨིན་ཟེར་ཨ་ནི་སྦེ་གསུངས་ཡི་ཟེར་ཨིན་མས། འདི་ཡི་སྐྱེ་བོ་ཀུན། བསོད་ནམས་ཡེ་ཤེས་ཚོགས་རྫོགས་ཤིང་། བསོད་ནམས་ཡེ་ཤེས་ལས་བྱུང་བའི། དམ་པ་སྐུ་གཉིས་ཐོབ་པར་ཤོག། སྐྱེ་བ་ཀུན་ཏུ་ཡང་དག་བླ་མ། འབྲལ་མེད་ཆོས་ཀྱི་དཔལ་ལ་ལོངས་སྤྱོད་ཅིང་། ས་དང་ལམ་གྱི་ཡོན་ཏན་རབ་རྫོགས་ནས། རྡོ་རྗེ་འཆང་གི་གོ་འཕང་མྱུར་ཐོབ་ཤོག།